སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་དང་པ་ར་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གིས་ས་གནས་གཞུང་གི་བཅའ་ཡིག་དང་སྒྲིག་གཞི་2012ཅན་མ་འདི་འབྲུག་གི་ས་གནས་གཞུང་གི་བཅའ་ཁྲིམས་2009ཅན་མ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལས་སྒྲིག་གཞི་འདི་བསྐྱར་ཞིབ་འབད་ནི་གི་འཆར་གཞི་འདུག། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་བློན་ཆེན་གྱིས་ཞུ་ཡོདཔ་ཨིན། ཏེ་ལས་རིམ་འདི་ནང་མོང་སྒར་གྱི་འཐུས་མི་གནས་བརྟན་དབང་ཕྱུག་གིས་གཞུང་ལུ་དབང་ཚད་ཆེ་བ་ཡར་དྲག་བཏང་ནི་དང་ས་གནས་གཞུང་ལུ་དབང་ཚད་བྱིན་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་བཅའ་ཁྲིམས་དང་སྒྲིག་གཞི་ནང་ལུ་ཏེ་ལེགས་བཅོས་འབད་དགོཔ་དེ་ཅིག་ར་མེདཔ་ལས་གོང་འཕེལ་གྱི་ལས་སྣ་ཚུ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ང་ར་གི་ཧོངས་ལས་གཞུང་གི་ཧོངས་ལས་འབད་བ་ཅིན་དབང་ཚད་ཕྱིར་འཕེལ་འདི་ཧེ་མ་བ་ལྷགཔ་སྦེ་ཧེ་མ་བ་མངམ་སྦེ་ཁག་ཆེཝ་མ་གཏོགས་ཏེ་ཉམས་ར་མ་ཉམས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ཡང་ཧེ་མ་བ་ལྷགཔ་སྦེ་སྒྲིང་སྒྲིང་བཟོ་ནི་ལུ་ཏེ་སེམས་ཤུགས་བསྐྱེད་འོང་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་སྡེ་གིས་འབྲུག་གཞུང་དང་ཀུ་ཝེཊ་ཀྱི་བར་ན་ལུ་མཁའ་འགྲུལ་ཞབས་ཏོག་གི་གན་རྒྱ་འདི་ཆ་འཇོག་གནང་ཡི། ཏེ་གན་རྒྱ་འདི་ལས་བརྟེན་ཏེ་འབྲུག་དང་ཀུ་ཝེཊ་ཀྱི་བར་ན་ལུ་མཁའ་འགྲུལ་གྱི་བརྒྱུད་ལམ་ཡར་དྲག་བཏང་སྟེ་ལྟ་བཤལ་དང་ཏེ་གཡོག་གི་གོ་སྐབས་དེ་བཟུམ་སྦེ་འོང་འབབ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། ཏེ་ད་རུང་ཚོགས་ཁང་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་འཕྲི་སྣོན་དཔྱད་ཡིག་2004ཅན་མ་འདི་ཡང་ཆ་འཇོག་གནང་ཡོདཔ་ད་ཏེ་དཔྱད་ཡིག་འདི་གིས་འབྲུག་ལུ་ནང་འགྲིག་གི་བྱ་རིམ་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་སྙན་ཞུ་འདི་ཡང་གྲོང་གསེབ་ཀྱི་ས་གནས་ནང་གི་མི་སེར་ཚུ་གི་གནས་སྟངས་ཡར་དྲག་བཏང་ནི་གི་རྩིས་རྐྱབ་སྟེ་གྲོས་འདེབས་ཁག་11དང་སྦྲགས་ཏེ་ཆ་འཇོག་གནང་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཁོང་རའི་ལཱ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་འཁྲིལ་ཏེ་འབད་ཡོད་པའི་ངོས་འཛིན་ལུ་3 Star GNH ཟེར་མི་གི་གྲུབ་འབྲས་ལག་ཁྱེར་ཐོབ་ནུག། ཏེ་ལག་ཁྱེར་འདི་ཡང་ཁ་ཙ་ཐིམ་ཕུག་ལུ་སྦེ་བློན་ཆེན་གྱིས་གནང་ཡོདཔ་ཨིན། དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཕན་བདེ་དང་ཤེས་རིག་དེ་ལས་གསོ་བ་དང་སྐྱེ་ལྡན་གནས་སྟངས་ཚུ་བརྩིས་ཏེ་འཁོར་ལོ་རྣམ་པ་དགུ་གུ་གཞི་བཞག་ཞིནམ་ལས་ཏེ་ལས་སྡེ་འདི་གི་གནས་སྟངས་འདི་ལྟ་ཞིབ་འབད་ནུག། ཟླཝ་གསུམ་གྱི་རིང་འགོ་འདྲེན་འཐབ་མི་ཞིབ་འཇུག་གི་སྐབས་ལུ་ལས་བྱེདཔ་900དེ་ཅིག་ལུ་བརྟག་ཞིབ་འབད་མི་དང་བསྟུན་88%ལྷགཔ་ཅིག་གིས་བསམ་ལན་ཚུ་བཀོད་ཡོདཔ་ཨིན་མས། དེའི་སྒང་སླར་འབྱུང་གློག་མེ་ལས་འཛིན་གྱིས་སྐུགས་54.54%ཐོབ་ཡོདཔ་ལས་གྲུབ་འབྲས་ལེགས་ཤོམ་གྱི་གྲངས་སུ་ཚུད་ནུག། ལས་འཛིན་གྱི་དམིགས་ཡུལ་ཅིག་ལོག་ཅིག་ཧོངས་ཏོ་ལས་འོང་འབབ་བཟོ་དགོ་པས། ཁེབ་ས་བཟོ་དགོ་པས། ད་དེ་བ་ལྷག་སྟེ་གིས་སྦེ་ང་བཅས་ར་གི་མི་སེར་དང་མི་སྡེ་གི་དགའ་སྐྱིད་བདག་འཛིན་འབད་དགོཔ་ད་ལུ་དགའ་སྐྱིད་ཀྱི་གནས་ཚད་ཡར་སེང་དགོཔ་ད་ལུ་འདི་ལཱ་ཁག་ཡོདཔ་ཨིནམ་ག་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ད་ཤོ་ཚེ་དབང་རིག་འཛིན་མཆོག་ཏེ་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་གྱི་ ཏེ་ལཱ་འབད་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ཏེ་ལས་སྡེ་ཚུ་གིས་ཁོང་རའི་ལཱ་དང་ལས་རིམ་ཚུ་བརྟག་ཞིབ་འབད་ནི་གི་དོན་ལས་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ལུ་ཞུ་བ་འབད་དགོ་ནི་ཨིན་མས། འབྲུག་གི་དངུལ་ཁང་དང་འབྲུག་བརྒྱུད་འཕྲིན་དེ་ལས་འབྲུག་གློག་མེ་ལས་འཛིན་གྱི་ཤུལ་ལས་ལག་ཁྱེར་ཐོབ་མི་གི་ལས་སྡེ་བཞི་པ་འདི་འབྲུག་སླར་འབྱུང་གློག་མེ་ལས་འཛིན་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ་བརྟག་ཞིབ་གནང་ནུག། ད་ལས་ཕར་ག་ཅི་འབད་དགོཔ་ཨིན་ན་ཚོར་སྣང་འདི་ངོ་མ་ཨ་ནི་མས་པ་ལགས། ད་ལས་ཕར་ང་བཅས་ཀྱི་ཚོར་སྣང་འདི་ཕྱག་ལཱ་འདི་ཚུ་མཛདཔ་ད་ག་ཅི་ནང་ང་བཅས་ཤུགས་བསྐྱེད་དགོཔ་ཨིན་ན། ག་ཅི་ནང་ཚ་གྱང་དགོཔ་ཨིན་ན། ཏེ་ཨ་ནི་འདི་ཚུ་གི་ཚོར་སྣང་ཅིག་ཏེ་ཐོབ་ཅི་ཟེར་ཞུ་ནི་སྦེ། བརྟག་ཞིབ་ཀྱི་སྐབས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལས་བྱེདཔ་ཀྱི་དགའ་སྐྱིད་དེ་ལས་ཉིན་ལྟར་གྱི་ལཱ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་བརྟག་ཞིབ་འབད་ནི་གི་གསལ་འདི་ཡང་སྤྱི་ལོ་2015ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་སྤྱིའི་ཞལ་འཛོམས་ཐེངས་དྲུག་པ་འདི་ཚོགས་པའི་སྐབས་བློན་ཆེན་གྱིས་གྲོས་འདེབས་ཕུལ་མི་དང་བསྟུན་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྫོང་ཁག་20ནང་ལས་ཉ་གི་དྲག་ཤོས་ཐོན་མི་ཚུ་གིས་ནངས་པ་ཐིམ་ཕུག་ལུ་སྦེ་འབྲུག་གི་ཉ་གི་འགྲན་བསྡུར་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགྲན་བསྡུར་ལས་རིམ་དེ་གི་དོན་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་ཡང་འབད་ནུག། ཉ་རྒོད་ཚུ་གི་གྲས་ལས་གཅིག་ཧེ་མ་ལས་ར་འགྲན་བསྡུར་འདི་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་ཡོད་མི་བུམ་ཐང་ལས་སྐྱེས་ལོ་40ལང་མི་པ་སངས་རྡོ་རྗེ་ཨིན་མས། ཏེ་དུས་ཅི་འབདཝ་ད་པ་སངས་ཀྱིས་ཉ་རྒོད་འགྲན་བསྡུར་འདི་ནང་ཚར་བཞི་གྲལ་ཁར་གཏོགསཔ་ཨིནམ་ད་ཧེ་མ་རྒྱལ་ཁ་ཚར་གཅིག་ཐོབ་ནུག། འཐུ་ཐངས་འདི་ཚུ་རོགས་ཀྱིས་སྟོན་བྱིན་པའི་སྐབས་ལས་ར་ཝའི་ད་ཁོང་གིས་ཨ་ནི་སྦེ་སྟོན་ཏེ་རོགས་ཤེས་མི་འདི་ཚུ་གིས་སྟོནམ་ད་ལུ་རང་ཡང་ཨ་ཙི་ཅིག་གདོང་ཁར་སྟོན་ཏེ་ར་སྦྱང་བ་འབད་ད་པ་ཅིན་ཀམ་པི་ཊི་ཤཱན་འབད་བའི་སྐབས་ལུ་ཡང་སྦྱང་བ་ཅིག་ཚུད་ནི་མས་ཟེར། དེ་མ་ཚད་དེ་ལས་རྫོང་ཁ་དང་དེ་ལ་ལུ་ཅིག་ད་ཕར་ལས་རྫོང་ཁ་ནང་ལེགས་ཤོམ་སྦེ་ར་འབད་ཚུགས་ཚུགསཔ། དེ་འབད་རུང་ཨིན་རུང་ཡང་ཨང་དང་པ་དེ་མ་ཐོབ་པས། གཉིས་པ་གསུམ་པ་སྦེ་ལུས་མི། ཨིན་རུང་ཡང་གནམ་མེད་ས་མེད་དུས་ཚོད་གནམ་མེད་ས་མེད་ཁྱད་པར་མེད་མི། སེམས་ཤུགས་བསྐྱེད་དེ་སྡོད་འོང་པ་ལགས། ལོག་བཅའ་མར་གཏོགས་ནི་ཟེར། ཨ་ནི་དེ་འབད་བ་ཅིན་སེམས་ཤུགས་ཐེབས་སྦེ་བསྐྱེད་ཞིནམ་ད་འབད་བ་ཅིན་ལོག་སྟེ་དེ་འབད་ར་འབད་ཚུགས་ཟེར། ཨ་ནི་སེམས་ཤུགས་བསྐྱེད་དགོ་ཟེར་ཞུ་ནི་ལགས། འགྲན་བསྡུར་འདི་ནང་གྲལ་ཁར་གཏོགས་མི་གཞོན་ཤོས་ར་ཆུ་ཁ་གི་ཉ་རྒོད་སྐྱེས་ལོ་23ལང་མི་རྡོ་རྗེ་ཨིནམ་ད་ཁོ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ནིའི་དོན་ལུ་རྐྱངམ་ཅིག་མེན་པར་འབྲུག་གི་ལམ་སྲོལ་བདག་འཛིན་འཐབ་ནིའི་དོན་ལུ་གྲལ་ཁར་གཏོགས་དོ་ཟེར་བཤད་ཅི། ད་ཨ་ནི་འདི་ག་ཅི་སྦེ་ཁག་ཆེ་སྨོ་ཟེར་བ་ཅིན་ང་བཅས་ར་གི་ལམ་སྲོལ་ཅིག་མས་ལགས། ཧེ་མ་གི་དང་ཕུ་གི་ལམ་སྲོལ་ཉ་རྒོད་ཀྱི་རིགས་རྣམས་འདི་ལགས། ཏེ་དང་ཕུ་གི་ལུགས་སྲོལ་ཅིག་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་བ་ཏེ་ཨ་ནི་ལམ་སྲོལ་འདི་མ་ཉམས་པར་བཞག་འབདཝ་ད་ཟེར་ག་ར་གིས་སྤྲོ་བ་སྐྱེས་སོ་ཡོད་པ་ལགས། ན་གཞོན་འདི་ཚུ་གིས་མོ་ན་གཞོན་འདི་ཚུ་གནམ་མེད་ས་མེད་མང་ཤོས་ཅིག་བཅའ་མར་འདི་མི་བཏུབ་པས། ཏེ་ད་སྤྲོ་བ་འདི་སྐྱེས་སོ་ཡོད་པ་ལགས། ཁོང་གཉིས་བཟུམ་སྦེ་ར་ཉ་རྒོད་ཅིག་དྭངས་ཤར་རྫོང་ཁག་གི་གནས་ཚད་ཁར་འགྲན་བསྡུར་གྱི་དུས་ཡུན་ག་བ་ཡང་ཉུང་སུ་ཅིག་ནང་མཇུག་བསྡུ་མི་ཀྲོང་གསར་གྱི་ཉ་རྒོད་སྦྱིན་པ་ཚེ་དབང་ཨིན་མས། ཏེ་ཁོ་གིས་དུས་ཅི་གི་འགྲན་བསྡུར་འདི་རྒྱལ་ཁ་ཐོབ་སྟེ་འབྲུག་གི་ཉ་རྒོད་ཀྱི་མིང་གཏམ་འདི་ཀྲོང་གསར་རྫོང་ཁག་གི་ཚར་བཞི་ཐོབ་སྦེ་འབད་ནི་མནོ་བསམ་བཏངམ་ཨིན་མས། ཏེ་ཧེ་མ་ང་ར་གི་ཕོ་རྒནམ་གསུམ་འདི་གི་སྐབས་འདི་ཕར་ཀྲོང་གསར་ལུ་ལོ་གསུམ་ཕར་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་རྒྱུད་ཅིག་ང་ར་གིས་རྩ་འགེངས་སྦེ་བཏང་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་སྟབས་བསྟུན་བ་གིས་སྦེ་ཨ་ཙི་ཏེ་མ་པ་ཨ་ནི་སྦེ་བལྟ་བ་ཅིན་ཏེ་བསྐྱལ་ཚུགས་ནི་གི་མནོ་བསམ་འདི་ང་ར་གི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཁོང་ཉ་རྒོད་ཆ་ཁྱབ་ད་རེས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབདཝ་དང་གཅིག་ཁར་ཁོང་ལུ་སྦྱོང་བརྡར་བྱིན་མི་གིས་སླབ་མི་ནང་གཟུགས་ཁམས་བདག་འཛིན་འཐབ་ནི་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཁོང་ཇེ་ནེ་ཊི་ཀ་ལི་གནམ་མེད་ས་མེད་ཁེ་ཀོ་འདུག། ཏེ་ཨ་ནི་ཇེ་ནེ་ཊིཀསི་དང་འཁྲིལ་ཏེ་རང་གི་ཇེ་ནེ་ཊི་ཀ་ལི་ཇེ་ནེ་ཊིཀསི་འདི་གུ་ཁེ་ཀོ་ཡོད་མི་འདི་གུ་ཏེ་ང་བཅས་ཀྱིས་ཊེ་ནིང་དང་ཌའིཊ་ཏེ་ཨ་ཙི་ཅིག་ལེགས་ཤོམ་སྦེ་ཁོང་ལུ་ང་བཅས་ཀྱིས་གའི་ཌེནསི་བྱིན་ཚུགས་པ་ཅིན་ཁོང་གིས་ཧིང་སྐལ་ཁེ་ཀོ་བལྟ་སྦེ་ལེགས་ཤོམ་སྦེ་འབད་ཚུགས་ནི་གི་ཏེ་གོ་སྐབས་འདུག་པ་ལགས། ཏེ་ཨ་ནི་གི་དོན་ལུ་ད་རེས་ཏེ་བཞེས་སྒོ་ཉིནམ་གཅིག་ལུ་བཞེས་སྒོ་ག་དེམ་ཅིག་ཟ་དགོཔ་ཨིན་ནོ། ཏེ་བཞེས་སྒོ་གི་ཀོ་ལི་ཊི་quality of foods ཨ་ནི་འདི་ག་དེ་སྦེ་ཟ་དགོཔ་ཨིན་ནོ། ཏེ་ཨ་ནི་ཚུ་གི་སྐོར་ལས་ག་ར་ཁོང་ལུ་ཉ་རྒོད་ཚུ་ལུ་ང་བཅས་ཀྱིས་ནཱ་ལས་སྦྱོང་བརྡར་འབད་ཡི་ལགས། ནངས་པ་གི་འགྲན་བསྡུར་ནང་ལས་དྲག་ཤོས་10ཐོན་མི་ཚུ་གིས་ད་རུང་སྤྱི་ཚེས་12ལུ་དྲག་ཤོས་ལྔ་གི་དོན་ལུ་དོ་འགྲན་འབད་དགོ་ནི་ཨིན་མས། དེ་ལས་ཁོང་ཉ་རྒོད་དྲག་ཤོས་ལྔ་གི་བར་ན་མཐའ་དཔྱད་འགྲན་བསྡུར་འདི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་དང་ནུབ་ཕྱོགས་ཀྱི་ས་གནས་ཚུ་ནང་ཕྱི་རུ་ཁམས་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་མནའམ་གཏོང་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7ཆད་པའི་རྒྱལ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྗེ་མཁན་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11092210གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ OSP poles དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171160010དང་www.tender.bt དེ་ལས་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། པདྨ་དགའ་ཚལ་རྫོང་ཁག་གི་མངའ་འོག་ལུ་ཆགས་ཏེ་ཡོད་པའི་སྔགས་ལམ་དྲུང་ཁག་པད་དཀར་ཆོས་གླིང་ཡན་ལག་གྲྭ་ཚང་གི་ཧོངས་ལས་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུཝ་དང་གཅིག་ཁར་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ལུང་བསྟན་ཅན་གྱི་ཆོས་ཀྱི་རྒྱལ་པོ་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཚུ་མཛད་དེ་ཡོད་པའི་ཁར་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཉིནམ་འཛམ་གླིང་ཡོངས་ལུ་ཁྱབ་སྟེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་འབངས་མི་སེར་ཚུ་ག་ར་དགའ་བའི་གླུ་ལེན་སྐྱིད་པའི་གི་བྲོ་འཁྲབ་སྟེ་གིས་སྦེ་ལྷ་ཡི་ཞིང་ཁམས་དང་དབྱེ་བ་མེད་པར་ཡོད་མི་འདི་གུ་ད་ལས་ཕར་ཡང་འབད་རུང་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་ག་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་མི་དབང་མངའ་བདག་རིམ་བྱོན་ཚུ་གི་མངའ་འོག་ལུ་ཏེ་བསྐལ་པ་མ་སྟོངས་ཀྱི་བར་དུ་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་གི་སྨོན་འདེབས་ཕུལ་ནི་དང་གཅིག་ཁར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས། རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས། རྒྱལ་ཡོངས་དུས་ཆེན་གྱི་ནང་གི་གནམ་མེད་ས་མེད་བཀྲ་ཤིས་བདེ་ལེགས་ཅན་ཞུ་ཅི་ལགས། ཧང་གི་ཨ་ད་རྩ་ཆེ་བ་ག་ནི་ངམ་གི་འོ་ལ་ནི་ལགས། རྒྱལ་ཡོངས་དུས་ཆེན་གྱི་ནང་གི་ནི་བཀྲ་ཤིས་བདེ་ལེགས་ཅན་ཞུ་ཅི་ལགས། ཨ་ད་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་མངའ་བདག་རིན་པོ་ཆེ་ཡབ་ཆེན་ལགས་ཀྱི་པུ་ར་ག་རང་བཀྲ་ཤིས་བདེ་ལེགས་ཞུ་ཅི་ལགས། འོ་མ་ས་ཀྱིན་འབྲུག་རྒྱལ་ཁབ་ནང་ཀ་སྐྱེ་བ་གི་ར་སྐྱེ་བ་བཟང་པ་ནི་ཞུ་ཅི་ལགས། འབྲུག་རྒྱལ་ཁབ་ཀྱི་ནང་ཀ་འོ་མ་ས་ཀྱིན་དགའ་ཏོག་ཏོ་སྐྱིད་ཏོག་ཏོ་འགྱོ་མཁན་པོ་མངའ་བདག་རིན་པོ་ཆེ་ཡབ་ཆེན་ལགས་སྐུ་དང་གྲིབ་མ་གི་གི་ལ་ནི་ཞུ་ཅི་ལགས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡ་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་ དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོ་རུ་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟིན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་ཚུད་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། བདག་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས། དེ་ལས་མཇུག་བསྡུ་ད་གཏང་རག། དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སུ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱི་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་ རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅི་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅི་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འཕྲོ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་ དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་དེ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དེ་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་དུས་ཆེན་ནང་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆ་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་བལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོཝ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་འཐེན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108 དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026 དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲོལ་འཛིན་ལྷན་ཁག་དང་འབྲུག་རང་ལུགས་རྩེད་རིགས་ཚོགས་པའི་གནང་བ་གནང་ཐོག་ལས་རྫོང་ཁག་20ནང་ལུ་སྤྱི་ཟླ་12པའི་སྤྱི་ཚེས་18ལུ་ཀྲོང་གསར་ལས་འགོ་བཙུགས་སྤྱི་ཟླ་དང་པའི་སྤྱི་ཚེས་17ཚུན་རང་ལུགས་ཁུ་རུའི་རྩེད་འགྲན་རྫོང་ཁག་20བརྒྱུད་དེ་འགོ་འདྲེན་འཐབ་ནི་ཟེར་ཨིནམ་ད་རྫོང་ཁག་རེ་ལས་དྲག་ཤོས་ཐོན་མི་སྡེ་ཚན་གཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་གྱི་དོན་ལུ་བཙག་འཐུ་འབད་ནི་ཨིན་མས། རྒྱལ་ཡོངས་ཀྱི་གནས་ཚད་ནང་ལུ་ཨང་དང་པ་དང་གཉིས་པ་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་77889876དང་འཕྲིན་ལས་རྡོ་རྗེ་དང་གཅིག་ཁར་17253589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཇེནཊ་ཕོར་ཊེ་ཝེ་ལརསི་གིས་བཱསི་གི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1747-89ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པཱན་ཐིམ་ཕུག་སི་ཊི་རཱན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་ལམ་སྟོན་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB poles དང་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17116000དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གི་སྤྲིན་ཚད་ཀྱི་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་རྒྱལ་ཁབ་ནང་སྐུ་འཁོར་ལྕམ་བུ་ཚུ་ལུ་བར་ཆད་ཞུ་མ་བཅུག། མངའ་བདག་རིན་པོ་ཆེ་སྐུ་འཁོར་ལུ་བར་ཆད་ཞུ་མ་བཅུག། འཕགས་པའི་དགེ་འདུན་ལྕམ་གྱི་སྐུ་རིམ་མཛད་པ་ལས་བརྟེན་ཏེ་ནེམ་དམག་འཁྲུག་དང་མུ་གེ་མེད། ཧ་ད་ལྟོ་མེད། ད་རུང་འབད་རུང་དམག་འཁྲུག་དང་མུ་གེ་བྱུང་མ་བཅུག། གནམ་མེད་ས་མེད་བཀྲ་ཤིས་བདེ་ལེགས་ཕུན་སུམ་ཚོགས་བཅུག་ཟེར་ཞུ་ནི་གི་ནེམ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། सबैजनालाई र आउँदो दिनमा हामी सबैजनाले थाहै छ कि हाम्रो यो महान पर्व र देशको महान पर्व नेसनल डे मनाइरहन्छ हामीले सालैपछि। र सबैजना हाम्रो भुटानी देश दाजुभाइ साथीभाइहरू सबैजना जति पनि उहाँ भुटानमा मात्रै होइन, बाहिर पनि बसिरहेको हुनुहुन्छ, उहाँहरू सबैजनालाई एउटा हाम्रो यो नेसनल डेको टच दिले छ सबैजनालाई। र यही भन्न चाहन्छु कि हाम्रो देश एउटा सानो देश भए पनि एउटा खुसियाली देश छ, एउटा महान एकदम पवित्र देश छ एउटा। किन भन्दाखेरि चाहिँ हाम्रो एउटा के भनौँ अब देशको महाराजाको एउटा आशीर्वादले गर्दाखेरि हो र हामीहरू सबैजना जनताहरू पनि यसरी नै खुसी गरेर चाहिँ बसेकोले गर्दाखेरि चाहिँ हाम्रो यो देशलाई पनि यसरी नै हामीले सधैँभरि मनाउनु पर्छ हामी सबैजनाले नेसनल डेको लागि चाहिँ। र त्यही भन्न चाहन्छु कि सबैजनालाई चाहिँ एउटा नेसनल डेको टच दिले। ལོངས་སྤྱོད་ཆེ་དེ་ཏེ་རྩ་བོ་ར་ཏེ་རྟག་པར་བཞིན་དུ་མེད་པར་རྒྱུ་ལོངས་སྤྱོད་ཆེ་དེ་ལེགས་ཤོམ་སྦེ་འགྱོ། ཏེ་ནང་འཁྲུག་མེད་སྐྱོན་བར་ཆད་མེད། དེ་ལས་ང་བཅས་ཀྱི་རྒྱལ་ཁབ་ནང་ག་ར་བ་ལུ་ཕན་ཐོགས། ནང་རྒན་རྒས་འདི་ཚུ་ཏེ་མ་ཎི་བགྱང་། ནང་འཁྲུག་སྐྱོན་བར་ཆད་མེད་པར་ཏེ་ཨ་རྟག་ར་ཏེ་ལེགས་ཤོམ་སྦེ་འགྱོ་བཅུག་ཟེར་སྨོན་ལམ་ཡོད། ཨང་རྒས་ལགས། རྒྱུ་ལོངས་སྤྱོད་ཆེ་དེ་བཀྲ་ཤིས་བདེ་ལེགས་ཡོད་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་བལ་པོ་གི་རྒྱལ་ས་ཀཐ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། རྫོང་ཁག་20ནང་ལས་གཉའ་རྒོད་དྲག་ཤོས་ཐོན་མི་ཚུ་གིས་ནངས་པ་ཐིམ་ཕུག་ལུ་སྦེ་འབྲུག་གི་གཉའ་རྒོད་འགྲན་བསྡུར་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལྡི་ལི་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་གི་རྒྱལ་ས་ཀཐ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། ཀཐ་མན་ཌུ་གི་ལུང་གཤོང་ནང་སྒང་ཏོག་ཅིག་གུ་བཞེངས་ཏེ་ཡོད་མི་འཕགས་པ་ཤིང་ཀུན་མཆོད་རྟེན་འདི་བལ་པོ་ལུ་ཡོད་པའི་གནས་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ཏེ་ས་གནས་འདི་ནང་བྱ་ལེ་ཤ་ཡོདཔ་ལས་མཆོད་རྟེན་འདི་ལུ་མོང་ཀི་ཊེམ་པཱལ་ཟེར་ཡང་སླབ་སྲོལ་ཡོདཔ་ཨིན་མས། ལོ་རྒྱུས་ཚུ་དང་འཁྲིལ་བ་ཅིན་མཆོད་རྟེན་འདི་དང་ཕུ་མཚོ་ཅིག་ནང་ལས་མེ་ཏོག་པདྨ་ཤར་ཡོད་མི་གུ་ལས་བྱུང་སྟེ་ཡོདཔ་སྦེ་བཤད་ནི་འདུག། ཀཐ་མན་ཌུ་ཁྲོམ་གྱི་སྦུག་ལུ་ཆགས་ཏེ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་ཆོས་དང་འབྲེལ་བའི་གནས་རྩ་ཅན་ཅིག་ཨིན་མས། ཏེ་མཆོད་རྟེན་འདི་གི་ལོ་རྒྱུས་ཚུ་ཡང་གུ་རུ་རིན་པོ་ཆེ་དང་འབྲེལ་བ་ཡོདཔ་ལས་བྱང་ཆུབ་མཆོད་རྟེན་ཟེར་ཡང་སླབ་སྲོལ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཆོད་རྟེན་གཉིས་ཆ་རའི་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། ཏེ་མི་དབང་མཆོག་བལ་པོ་གི་ཏྲི་བྷུ་ཝན་གནམ་གྲུ་ཐང་ནང་ཕེབས་པའི་སྐབས་བལ་པོ་གི་ཕྱི་འབྲེལ་བློན་པོ་ཨར་ཛུ་ར་ན་དེའུ་བ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་ས་གནས་གཞུང་གི་བཅའ་ཡིག་དང་སྒྲིག་གཞི་2012ཅན་མ་འདི་འབྲུག་གི་ས་གནས་གཞུང་གི་བཅའ་ཁྲིམས་2009ཅན་མ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལས་སྒྲིག་གཞི་འདི་བསྐྱར་ཞིབ་འབད་ནི་གི་འཆར་གཞི་འདུག། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་བློན་ཆེན་གྱིས་ཞུ་ཡོདཔ་ཨིན། ལས་རིམ་འདི་ནང་མོང་སྒར་གྱི་འཐུས་མི་གནས་བརྟན་དབང་ཕྱུག་གིས་གཞུང་ལུ་དབང་ཚད་ཆད་པ་ཡར་དྲག་བཏང་ནི་དང་ས་གནས་གཞུང་ལུ་དབང་ཚད་བྱིན་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་བཅའ་ཁྲིམས་དང་སྒྲིག་གཞི་ནང་ལེགས་བཅོས་འབད་དགོཔ་དེ་ཅིག་ར་མེདཔ་ལས་ཏེ་གོང་འཕེལ་གྱི་ལས་སྣ་ཚུ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ང་ར་གི་ཧོངས་ལས་གཞུང་གི་ཧོངས་ལས་འབད་བ་ཅིན་དབང་ཚད་ཕྱིར་འཕེལ་འདི་ཧེ་མ་བ་ལྷགཔ་སྦེ་ཧེ་མ་བ་མངམ་སྦེ་ཁག་ཆེཝ་མ་གཏོགས་ཏེ་ཉམས་ར་མ་ཉམས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ཡང་ཧེ་མ་བ་ལྷགཔ་སྦེ་སྒྲིང་སྒྲིང་བཟོ་ནི་ལུ་ཏེ་སེམས་ཤུགས་བསྐྱེད་འོང་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་སྡེ་གིས་འབྲུག་གཞུང་དང་ཀུ་ཝེཊ་ཀྱི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་འདི་ཆ་འཇོག་གནང་ཡི། ཏེ་གན་རྒྱ་འདི་ལས་བརྟེན་ཏེ་འབྲུག་དང་ཀུ་ཝེཊ་ཀྱི་བར་ན་ལུ་མཁའ་འགྲུལ་གྱི་བརྒྱུད་ལམ་ཡར་དྲག་བཏང་སྟེ་ལྟ་བཤལ་དང་གཡོག་གི་གོ་སྐབས་དེ་བཟུམ་སྦེ་འོང་འབབ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ཚོགས་ཁང་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་འཕྲི་སྣོན་དཔྱད་ཡིག་2004ཅན་མ་དེ་ཡང་ཆ་འཇོག་གནང་ཡོདཔ་ད་ཏེ་དཔྱད་ཡིག་འདི་གིས་འབྲུག་ལུ་ནང་འགྲིག་གི་བྱ་རིམ་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་སྙན་ཞུ་དེ་ཡང་གྲོང་གསེབ་ཀྱི་ས་གནས་ནང་གི་མི་སེར་ཚུ་གི་གནས་སྟངས་ཡར་དྲག་བཏང་ནི་ལུ་རྩིས་རྐྱབ་སྟེ་གྲོས་འདེབས་ཁག་11དང་སྦྲགས་ཏེ་ཆ་འཇོག་གནང་ནུག། ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་སྣུམ་འཁོར་ཐོབ་སྐལ་ཀོ་ཊ་བྱིན་ནི་དེ་ལོ་འགོ་བཙུགས་ད་པ་ཅིན་ཏེ་དེ་གིས་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་གུ་ལུ་བྱེམ་སྦོམ་སྦེ་ར་ཕོག་འོང་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་དངུལ་ཕོགས་སྒྲིག་བཀོད་ཀྱི་གཞི་སྒྱུར་བཅའ་ཁྲིམས་དེ་གིས་ཏེ་སྣུམ་འཁོར་གྱི་ཐོབ་སྐལ་ཀོ་ཊ་གི་དོན་ཚན་ཚུ་བཏོན་བཏང་ནུག་ཟེར་ཨིན་མས། དེ་དང་གཅིག་ཁར་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསུངས་མི་ནང་གནམ་བྱཱར་གྱི་ཚོགས་ཐེངས་ནང་ལུ་སྤྱི་ཚོགས་ཀྱི་འཐུས་མི་ཚུ་གིས་སྣུམ་འཁོར་གྱི་ཐོབ་སྐལ་ཏེ་ཀོ་ཊ་གི་ཐད་ཁར་ལུ་ལོ་རྒྱུས་ཚུ་ག་དེ་སྦེ་ཐོན་འོང་ག་སླབ་མི་ཤེས་པས་ཟེར་ཨིན་མས། ང་ར་ནཱ་དངུལ་རྩིས་ལྷན་ཁག་ད་ལྟོ་དངུལ་རྩིས་བློན་པོ་སྦེ་ཕྱག་ཞུ་བའི་ནམ་དུ་ལུ་འགན་ཁག་ང་ལུ་ཕོགཔ་འདི་གིས་ཏེ་ད་ང་ར་གིས་འབད་བ་ཅིན་ད་ཨ་ནི་འདི་ཀོ་ཊ་འབད་བ་ཅིན་འདི་ང་བཅས་ར་རྒྱལ་ཁབ་ཀྱི་ང་བཅས་ར་གི་དཔལ་འབྱོར་དེ་ལས་ང་བཅས་ཀ་རེནཊ་ཨེ་ཀའུནཊ་བེ་ལེནསི་ནང་འབད་རུང་ཡང་ད་ཕོ་རེན་རི་ཛརབ་འབད་རུང་གནམ་མེད་ས་མེད་ཐོ་ཕོག་མས་ཟེར་ང་བཅས་ཀྱིས་འདི་ཏེ་གྲོས་འདེབས་ཕུལ་མི་ཚུགས་པས་ཟེར་ལགས། ལྷན་རྒྱས་ཚུ་གསུངས་ད་འདི་ད་མ་པ་དང་ཤ་མོ་ཤཱན་ཕུལ་ཏེ་གིས་སྦེ་ད་ང་བཅས་ཀྱིས་གནམ་བྱཱར་གྱི་ཚོགས་ཐེངས་ནང་ང་བཅས་རི་པོརཊ་འབད་དགོཔ་འདུག། ཨིན་དེ་ར་འབད་རུང་དཀའ་ངལ་ཡོད་མི་འདི་ཚུ་ག་དེ་སྦེ་སེལ་ན་ང་བཅས་དངུལ་རྩིས་ལྷན་ཁག་དང་དེ་ལས་ང་བཅས་ར་གི་བློན་ཆེན་གྱི་ཡིག་ཚང་ནང་ལྷན་རྒྱས་ཚུ་གསུངས་ད་ཚུ་དེ་སྦེ་ར་བསྟུན་གྲོས་རྐྱབ་སྟེ་སྦེ་ར་ང་བཅས་ཕུལ་འོང་ཞུ་ནི་ལགས། སྤི་ཀར་ཏོག་རྐྱབ་46ཡོད། minus 10, 36, and 36 is the majority. ད་ཨ་ནི་ད་ལྟོ་ང་བཅས་ལུ་དྲིཝ་ད་ཨ་ཙི་ཅིག་སྟབས་མི་བདེ་ལགས། But as far as government is concerned, it's very clear. བསྒྱུར་བཅོས་འབད་ད་ལྟོ་ཡུན་གང་ར་མ་འགྱོཝ་ལས་again to revoke that is too early. ཕར་ལུ་དགོཔ་འདུག། ད་ཅི་བློན་པོ་གིས་ཞུ་དོ་བཟུམ་སྦེ་ཨ་ནི་ཨེམ་པི་འདི་ཚུ་ལུ་དགོཔ་འདུག། ཡོད་དེ་ར་འབད་ཟེར་རུང་ད་ལྟོ་པྲའི་ཡོ་རི་ཊི་གི་ཨ་ནི་འདུག་པ་ལགས། འཛམ་གླིང་ནང་ཡོངས་གྲགས་ཡོད་པའི་སི་ཊར་ལིངཀ་ཟེར་མི་ཡོངས་འབྲེལ་གྱི་ཞབས་ཏོག་འདི་འབྲུག་ལུ་ཡང་ལག་ལེན་འཐབ་ཆོག་ནི་ཨིན་མས། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མཁའ་གནམ་ཡོངས་འབྲེལ་གྱི་ཞབས་ཏོག་དེ་རྒྱལ་ཁབ་ནང་ལག་ལེན་འཐབ་བཅུག་ནི་གི་དོན་ལས་Starlink Services Private Limited ཟེར་མི་ཕྱིའི་མ་རྩ་གཞི་བཙུགས་ལས་སྡེ་ལུ་ཡོངས་འབྲེལ་ཞབས་ཏོག་དེ་གི་ལག་ཁྱེར་དེ་བྱིན་ནུག། སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འབྲུག་ལུ་ལག་ལེན་འཐབ་བཅུག་མི་དེ་གིས་ད་རེས་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གི་སྤྱོད་འཐུས་མཐོ་སུ་སྦེ་གནས་མི་འདི་མར་ཕབ་འབད་ཚུགས་ནི་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་ཞབས་ཏོག་ལས་སྡེ་འདི་གིས་བཟའ་ཚང་དང་ཚོང་ལཱ་ཚུ་བརྩིས་ཏེ་ཡོངས་འབྲེལ་ལག་ལེན་གྱི་ཐབས་ལམ་མ་འདྲཝ་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་བཟའ་ཚང་ལུ་འབད་བ་ཅིན་ད་རིམ་བཞིན་དུ་དངུལ་ཀྲམ་14200ལུ་ཕབ་ལེན་གྱི་ཤུགས་ཚད་Mbps་110ཚུན་ཚོད་འབད་མི་ཚད་གཞི་མེད་པའི་ཡོངས་འབྲེལ་གྱི་སྤྱོད་འཐུས་ཐོབ་ནི་ཨིན་མས། ད་རེས་འབྲུག་བརྡ་བརྒྱུད་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་4000དེ་ཅིག་གནས་པའི་ལིསི་ལའིན་ཟེར་མི་སླར་སྤྱོད་ཀྱི་བརྒྱུད་ལམ་ཞབས་ཏོག་ཚུ་བྱིན་དོ་ཡོད་རུང་ཤུགས་ཚད་Mbps་8ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་3000འབད་མི་རེ་སི་ཌེན་ཤཱལ་ལའིཊ་ཟེར་མི་ཞབས་ཏོག་ཅིག་ཡང་ཡོདཔ་ཨིན་མས། ཨིན་རུང་ཚོང་ལཱ་དང་གཞུང་དེ་ལས་གཙུག་སྡེ་འདི་ཚུ་གི་དོན་ལུ་པ་རའི་ཡོ་རི་ཊི་པི་ལཱན་དང་ཕར་ཚུར་འགྱོ་མི་ཚུ་གི་དོན་ལུ་རོམ་པི་ལཱན་དེ་ལས་ཡོངས་འབྲེལ་གྱི་ཞབས་ཏོག་མང་སུ་སྦེ་སྤྱོད་མི་མོ་བཱའིལ་པ་རའི་ཡོ་རི་ཊི་པི་ལཱན་ཟེར་མི་ཡོངས་འབྲེལ་གྱི་ཞབས་ཏོག་ཚུ་ལུ་འབད་བ་ཅིན་སྤྱོད་འཐུས་ཀྱི་ཚད་གཞི་ཡོདཔ་ཨིན་མས། ཏེ་ཞབས་ཏོག་འདི་ཚུ་ནང་ཡོངས་འབྲེལ་གྱི་ཤུགས་ཚད་ཚུ་Mbps་5ལས་220ཚུན་ཚོད་ཡོདཔ་ད་དེ་གི་དོན་ལུ་གོང་ཚད་འབད་བ་ཅིན་ཟླཝ་རེ་ནང་དངུལ་ཀྲམ་14200ལས་400000ལྷགཔ་ཅིག་ཚུན་ཚོད་ཡོདཔ་ཨིན་མས། ཕྱོགས་གཅིག་ལས་འབད་བ་ཅིན་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་50000དེ་ཅིག་གནས་པའི་ཡོངས་འབྲེལ་གྱི་ཤུགས་ཚད་Mbps་100འབད་མི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་ལས་སྡེ་གི་ཡོངས་འབྲེལ་སྤྱོད་འཐུས་ཚུ་རྒྱལ་སྤྱིའི་གོང་ཚད་དང་ཕྱདཔ་ད་འབྲུག་ལུ་དམའ་སུ་སྦེ་བྱིན་ནི་སྦེ་སླབ་དོ་ཡོད་ཟེར་ཨིན་མས། ཏེ་ཞབས་ཏོག་སྤྱོད་ནི་གི་དང་འདོད་ཡོད་མི་ཚུ་གིས་སི་ཊར་ལིངཀ་ཀིཊ་ཟེར་མི་ཅ་ཆས་ཚུ་ཉོ་དགོ་ནི་ཨིན་མས། དབང་འཛིན་དང་འཁྲིལཝ་ད་ཅ་ཆས་ཚུ་ཡང་གདམ་ཁ་གསུམ་སྦེ་འོང་ཟེར་ཨིནམ་ད་དེ་གི་དོན་ལུ་གོང་ཚད་ཉུང་ཤོས་ར་དངུལ་ཀྲམ་17000གནས་འོང་ཟེར་ཨིན་མས། ད་རུང་དབང་འཛིན་དེ་གིས་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་མཐའ་ཟུར་གྱི་ས་གནས་དང་ཡོངས་འབྲེལ་གྱི་ཞབས་ཏོག་མེད་མི་ས་གོ་ཚུ་བརྩིས་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་དབང་འཛིན་དེ་གིས་བཤད་མི་ནང་འབྲུག་ལུ་སི་ཊར་ལིངཀ་གི་ཞབས་ཏོག་ལས་བརྟེན་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་འགྱོ་ནི་ཨིན་པའི་ཁར་གདམ་ཁ་གི་དོ་འགྲན་ཡང་ཡར་སེང་འགྱོ་འོང་ཟེར་ཨིན་མས། དེ་ཡང་དབང་འཛིན་དང་འཁྲིལཝ་ད་ཞབས་ཏོག་དེ་ལས་བརྟེན་ད་རེས་ཞབས་ཏོག་བྱིན་མི་ལས་སྡེ་ཚུ་གསར་གཏོད་ཅན་དང་དོ་འགྲན་ཅན་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཨིན་རུང་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐད་ཀར་དུ་འགྲུལ་འཕྲིན་ཚུ་དང་གཅིག་ཁར་མཐུད་འབྲེལ་འབད་མི་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཁོང་རའི་ལཱ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་འཁྲིལ་ཏེ་འབད་ཡོད་པའི་ངོས་འཛིན་ལུ་Three Star GNH ཟེར་མི་གྲུབ་འབྲས་ལག་ཁྱེར་ཐོབ་ནུག། ཏེ་ལག་ཁྱེར་འདི་ཡང་ཁ་ཙ་ཐིམ་ཕུག་ལུ་སྦེ་བློན་ཆེན་གྱིས་གནང་ཡོདཔ་ཨིན། ཏེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཕན་བདེ་དང་ཤེས་རིག་དེ་ལས་གསོ་བ་དང་སྐྱེ་ལྡན་གནས་སྟངས་ཚུ་བརྩིས་ཏེ་འཁོར་ལོ་རྣམ་པ་དགུ་ལུ་གཞི་བཞག་ཞིནམ་ལས་ཏེ་ལས་སྡེ་འདི་གི་ལཱ་གི་གནས་སྟངས་འདི་བརྟག་ཞིབ་འབད་ནུག། ཟླཝ་གསུམ་གྱི་རིང་འགོ་འདྲེན་འཐབ་མི་ཞིབ་འཇུག་གི་སྐབས་ལུ་ལས་བྱེདཔ་901ལུ་བརྟག་ཞིབ་འབད་མི་དང་བསྟུན་བརྒྱ་ཆ་88ལྷགཔ་ཅིག་གིས་བསམ་ལན་ཚུ་བཀོད་ཡོདཔ་ཨིན་མས། དེའི་སྒང་སླར་འབྱུང་གློག་མེ་ལས་འཛིན་གྱིས་སྐུགས་བརྒྱ་ཆ་54.54ཐོབ་ཡོདཔ་ལས་གྲུབ་འབྲས་ལེགས་ཤོམ་གྱི་གྲངས་སུ་ཚུད་ནུག། ལས་འཛིན་གྱི་དམིགས་ཡུལ་ཅིག་ལོགས་ཅིག་ཧོང་ཏོ་ལས་འོང་འབབ་བཟོ་དགོ་པས། ཁེབ་ས་བཟོ་དགོ་པས། ད་དེ་བ་ལྷག་སྟེ་གི་སྦེ་ང་བཅས་ར་གི་མི་སེར་དང་མི་སྡེ་གི་དགའ་སྐྱིད་བདག་འཛིན་འབད་དགོཔ་ད་ལུ་དགའ་སྐྱིད་ཀྱི་གནས་ཚད་ཡར་སེང་དགོཔ་ད་ལུ་འདི་ལཱ་ཁག་ཡོདཔ་ཨིནམ་ག་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ད་ཤོ་ཚེ་དབང་རིག་འཛིན་མཆོག་ཏེ་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་གྱི་ཏེ་ལཱ་འབད་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ཏེ་ལས་སྡེ་ཚུ་གིས་ཁོང་རའི་ལཱ་དང་ལས་རིམ་ཚུ་བརྟག་ཞིབ་འབད་ནི་གི་དོན་ལས་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ལུ་ཞུ་བ་འབད་དགོ་ནི་ཨིན་མས། འབྲུག་གི་དངུལ་ཁང་དང་འབྲུག་བརྒྱུད་འཕྲིན་དེ་ལས་འབྲུག་གློག་མེ་ལས་འཛིན་གྱི་ཤུལ་ལས་ལག་ཁྱེར་ཐོབ་མི་གི་ལས་སྡེ་བཞི་པ་འདི་འབྲུག་སླར་འབྱུང་གློག་མེ་ལས་འཛིན་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ་བརྟག་ཞིབ་གནང་ནུག། ད་ལས་ཕར་ག་ཅི་འབད་དགོཔ་ཨིན་ན་ཚོར་སྣང་འདི་ངོ་མ་ཨ་ནི་མས་པ་ལགས། ད་ལས་ཕར་ང་བཅས་ཀྱི་ཚོར་སྣང་འདི་ཕྱག་ལཱ་འདི་ཚུ་མཛདཔ་ད་ག་ཅི་ནང་ང་བཅས་ཤུགས་བསྐྱེད་དགོཔ་ཨིན་ན། ག་ཅི་ནང་ཚ་གྱང་དགོཔ་ཨིན་ན། ཏེ་ཨ་ནི་འདི་ཚུ་གི་ཚོར་སྣང་ཅིག་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན། བརྟག་ཞིབ་ཀྱི་སྐབས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལས་བྱེདཔ་ཀྱི་དགའ་སྐྱིད་དེ་ལས་ཉིན་ལྟར་གྱི་ལཱ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་བརྟག་ཞིབ་འབད་ནི་གི་ཚད་འདི་ཡང་སྤྱི་ལོ་2015ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་སྤྱིའི་ཞལ་འཛོམས་ཐེངས་དྲུག་པ་འདི་ཚོགས་པའི་སྐབས་བློན་ཆེན་གྱིས་གྲོས་འདེབས་ཕུལ་མི་དང་བསྟུན་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སྤང་རི་ཟམ་པ་ལྷ་ཁང་གི་སྦོ་ལོགས་ཁར་ཐིམ་ཆུ་གུ་ལས་སྣུམ་འཁོར་ཐལ་བའི་བ་ཟམ་ཅིག་རྐྱབ་སྦེ་ལྷོད་མི་འདི་ད་རེས་སྒོ་འབྱེད་འབད་ཡོདཔ་ཨིན། ཏེ་ཟམ་འདི་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་རྐྱབ་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་100་གནས་མི་འདི་རྒྱ་གར་གཞུང་གིས་རྒྱབ་སྐྱོར་གནང་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཟམ་འདི་ཡང་རང་ལུགས་ཀྱི་བཟོ་བཀོད་གུ་དེང་སང་གི་ཁྱད་ཆོས་ཚུ་ཡོད་མི་ཟམ་དང་པ་ཨིན་ཟེར་བཀོད་ནུག། ཧཱ་ལུ་སྦྱིས་རྒེད་འོག་ནང་ལ་ནོར་39ཆུ་དུག་ཐོབ་སྟེ་ཤི་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་བཟའ་ཚང་13དེ་ཅིག་ལུ་ལ་ནོར་1100ལྷགཔ་ཅིག་ཡོད་ས་ལས་ཏེ་ལ་ནོར་60དེ་ཅིག་ལུ་ཆུ་དུག་ཐོབ་པའི་ནད་རྟགས་སྟོན་ཡི་ཟེར་སྙན་ཞུ་འབད་ནུག། ཏེ་སྒོ་ནོར་འགོ་དཔོན་ཚུ་གིས་ནད་གཞི་ཐོབ་པའི་མི་ལ་ནོར་ཚུ་སྨན་བཅོས་འབད་དོ་ཡོདཔ་མ་ཚད་ནད་གཞི་མ་ཐོབ་མི་ཚུ་ལུ་ནད་གཞི་བཀག་ནི་གི་སྨན་ཁབ་རྐྱབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལ་ནོར་760ཁབ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ལ་ནོར་ཚུ་ལུ་ཆུ་དུག་ཐོབ་ཡོད་པའི་གི་སྐོར་ལས་ཧེ་མའི་ཟླཝ་ནང་སྙན་ཞུ་འབད་ཡོདཔ་ཨིན་མས། རྫོང་ཁག་20ནང་ལས་ཉ་གི་དྲག་ཤོས་ཐོན་མི་ཚུ་གིས་ནངས་པ་ཐིམ་ཕུག་ལུ་སྦེ་འབྲུག་གི་ཉ་གི་འགྲན་བསྡུར་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགྲན་བསྡུར་ལས་རིམ་དེ་གི་དོན་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་ཡོདཔ་མ་ཚད་ཏེ་གསོ་བའི་བརྟག་དཔྱད་ཚུ་ཡང་འབད་ནུག། ཉ་རྒོད་ཚུ་གི་གྲས་ལས་གཅིག་ཧེ་མ་ལས་ར་འགྲན་བསྡུར་འདི་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་ཡོད་མི་བུམ་ཐང་ལས་སྐྱེས་ལོ་40ལང་མི་པ་སངས་རྡོ་རྗེ་ཨིན་མས། ཏེ་དུས་ཅི་འབདཝ་ད་པ་སངས་ཀྱིས་ཉ་རྒོད་འགྲན་བསྡུར་འདི་ནང་ཚར་བཞི་གྲལ་ཁར་གཏོགསཔ་ཨིནམ་ད་ཧེ་མ་རྒྱལ་ཁ་ཚར་གཅིག་ཐོབ་ནུག། ཐུགས་ཐང་འདི་ཚུ་རོགས་ཀྱིས་སྟོནམ་བྱིན་པའི་སྐབས་ལས་ར་ཝའི་ད་ཁོང་གིས་ཨ་ནི་སྦེ་སྟོན་ཏེ་རོགས་ཤེས་མི་འདི་ཚུ་གིས་སྟོནམ་ད་ལུ་རང་ཡང་ཨ་ཙི་ཅིག་གདོང་ཁར་སྟོན་ཏེ་ར་སྦྱང་བ་འབད་ད་པ་ཅིན་ཀམ་པི་ཊི་ཤཱན་འབད་བའི་སྐབས་ལུ་ཡང་སྦྱང་བ་ཅིག་ཚུད་ནི་མས་ཟེར། དེ་མ་ཚད་དེ་ལས་རྫོང་ཁ་དང་འདི་ལ་ལུ་ཅིག་ད་ཕར་ལས་རྫོང་ཁ་ནང་ལེགས་ཤོམ་སྦེ་ར་འབད་ཚུགས་ཚུགསཔ། དེ་འབད་རུང་ཨིན་རུང་ཡང་ཨང་དང་པ་འདི་མ་ཐོབ་པས། གཉིས་པ་གསུམ་པ་སྦེ་ལུས་མི། ཨིན་རུང་ཡང་གནམ་མེད་ས་མེད་དུས་ཚོད་གནམ་མེད་ས་མེད་ཁྱད་པར་མེད་མི་སེམས་ཤུགས་བསྐྱེད་དེ་སྡོད་འོང་པ་ལགས། ལོག་བཅའ་མར་གཏོགས་ནི་ཟེར། ཨ་ནི་འདི་འབད་བ་ཅིན་སེམས་ཤུགས་ཐེབས་སྦེ་བསྐྱེད་ཞིནམ་ད་འབད་བ་ཅིན་ལོག་སྟེ་འདི་འབད་ར་འབད་ཚུགས་ཟེར་ཨ་ནི་སེམས་ཤུགས་བསྐྱེད་དགོ་ཟེར་ཞུ་ནི། འགྲན་བསྡུར་འདི་ནང་གྲལ་ཁར་གཏོགས་མི་གཞོན་ཤོས་ར་ཆུ་ཁ་གི་ཉ་རྒོད་སྐྱེས་ལོ་23ལང་མི་རྡོ་རྗེ་ཨིནམ་ད་ཁོ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ནིའི་དོན་ལུ་རྐྱངམ་ཅིག་མེན་པར་འབྲུག་གི་ལམ་སྲོལ་བདག་འཛིན་འཐབ་ནིའི་དོན་ལུ་གྲལ་ཁར་གཏོགས་དོ་ཟེར་བཤད་ཅི། ད་ཨ་ནི་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་གི་ལམ་སྲོལ་ཅིག་མས་ལགས། ཧེ་མ་གི་དང་ཕུ་གི་ལམ་སྲོལ་ཉ་རྒོད་ཀྱི་རིགས་རྣམས་འདི་ལགས། ཏེ་དང་ཕུ་གི་ལུགས་སྲོལ་ཅིག་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་བ་ཏེ་ཨ་ནི་ལམ་སྲོལ་འདི་མ་ཉམས་པར་བཞག་འབདཝ་ད་ཟེར་ག་ར་གིས་སྤྲོ་བ་སྐྱེས་སོ་ཡི་པ་ལགས། ན་གཞོན་འདི་ཚུ་གིས་མ་པ་ན་གཞོན་འདི་ཚུ་གནམ་མེད་ས་མེད་མང་ཤོས་ཅིག་བཅའ་མར་འདི་མི་བཏུབ་པས། ཏེ་ད་སྤྲོ་བ་འདི་སྐྱེས་སོ་ཡི་པ་ལགས། ཁོང་གཉིས་བཟུམ་སྦེ་ར་ཉ་རྒོད་ཅིག་དྭངས་ཤར་རྫོང་ཁག་གི་གནས་ཚད་ཁར་འགྲན་བསྡུར་གྱི་དུས་ཡུན་ག་བ་ཡང་ཉུང་སུ་ཅིག་ནང་མཇུག་བསྡུ་མི་ཀྲོང་གསར་གྱི་ཉ་རྒོད་སྦྱིན་པ་ཚེ་དབང་ཨིན་མས། ཏེ་ཁོ་གིས་དུས་ཅི་གི་འགྲན་བསྡུར་འདི་རྒྱལ་ཁ་ཐོབ་སྟེ་འབྲུག་གི་ཉ་རྒོད་ཀྱི་མིང་གཏམ་འདི་ཀྲོང་གསར་རྫོང་ཁག་གི་ཚར་བཞི་ཐོབ་སྦེ་འབད་ནི་མནོ་བསམ་བཏངམ་ཨིན་མས། ཏེ་ཧེ་མ་ང་ར་གི་ཕ་རྒྱུད་གསུམ་འདི་གི་སྐབས་འདི་ཕར་ཀྲོང་གསར་ལུ་ལོ་གསུམ་ཕར་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་རྒྱུད་ཅིག་ང་ར་གིས་རྩ་འགེངས་སྦེ་བཏང་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་སྟབས་བསྟུན་ཏེ་བ་གིས་སྦེ་ཨ་ཙི་ཏེ་མ་པ་ཨ་ནི་སྦེ་བལྟ་བ་ཅིན་ཏེ་བསྐྱལ་ཚུགས་ནི་གི་མནོ་བསམ་འདི་ང་ར་གི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཡ་ཡ་མེན། ད་ནི་མེན། ཨ་ཙི་མ་ས་ཞིག་ཏུ་བ། ཨ་ན་ཨ་བུ་དོ་ལོ་བེག་ཏི་བ་ན། ཁོང་ཉ་རྒོད་ཆ་ཁྱབ་ད་རེས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབདཝ་ད་གཅིག་ཁར་ཁོང་ལུ་སྦྱོང་བརྡར་བྱིན་མི་གིས་སླབ་མི་ནང་གཟུགས་ཁམས་བདག་འཛིན་འཐབ་ནི་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཁོང་ཇེ་ནེ་ཊི་ཀ་ལི་གནམ་མེད་ས་མེད་ཁྱད་པར་འདུག། ཏེ་ཨ་ནི་ཇེ་ནེ་ཊིཀསི་དང་འཁྲིལ་ཏེ་རང་གི་ཇེ་ནེ་ཊི་ཀ་ལི་ཇེ་ནེ་ཊིཀསི་འདི་གུ་ཁྱད་པར་ཡོད་མི་འདི་གུ་ཏེ་ང་བཅས་ཀྱིས་ཊེ་ནིང་དང་ཌའིཊ་ཏེ་ཨ་ཙི་ཅིག་ལེགས་ཤོམ་སྦེ་ཁོང་ལུ་ང་བཅས་ཀྱིས་གའི་ཌེནསི་བྱིན་ཚུགས་པ་ཅིན་ཁོང་གི་ཧིང་སྐལ་ཁྱད་པར་བལྟ་སྦེ་ལེགས་ཤོམ་སྦེ་འབད་ཚུགས་ནི་གི་ཏེ་གོ་སྐབས་འདུག་པ་ལགས། ཏེ་ཨ་ནི་གི་དོན་ལུ་ད་རེས་ཏེ་བཞེས་སྒོ་ཉིནམ་གཅིག་ལུ་བཞེས་སྒོ་ག་དེམ་ཅིག་ཟ་དགོཔ་ཨིན་ནོ། ཏེ་བཞེས་སྒོ་གི་ཀོ་ལི་ཊི, quality of foods ཨ་ནི་འདི་ག་དེ་སྦེ་ཟ་དགོཔ་ཨིན་ནོ། ཏེ་ཨ་ནི་ཚུ་གི་སྐོར་ལས་ག་ར་ཁོང་ལུ་ཉ་རྒོད་ཚུ་ལུ་ང་བཅས་ཀྱིས་ནཱ་ལས་སྦྱོང་བརྡར་འབད་ཡི་ལགས། ནངས་པ་གི་འགྲན་བསྡུར་ནང་ལས་དྲག་ཤོས་10ཐམ་ཐོན་མི་ཚུ་གིས་ད་རུང་སྤྱི་ཚེས་12ལུ་དྲག་ཤོས་ལྔ་གི་དོན་ལུ་དོ་འགྲན་འབད་དགོ་ནི་ཨིན་མས། དེ་ལས་ཁོང་ཉ་རྒོད་དྲག་ཤོས་ལྔ་གི་བར་ན་མཐའ་དཔྱད་འགྲན་བསྡུར་འདི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་བལ་པོ་གི་རྒྱལ་ས་ཀཏ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། རྫོང་ཁག་20ནང་ལས་ཉ་རྒོད་དྲག་ཤོས་ཐོན་མི་ཚུ་གིས་ནངས་པ་ཐིམ་ཕུག་ལུ་སྦེ་འབྲུག་གི་ཉ་རྒོད་འགྲན་བསྡུར་དྲག་ཤོས་10ཐམ་ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་དང་ནུབ་ཕྱོགས་ཀྱི་ས་གནས་ཚུ་ནང་ཕྱི་རུ་ཁམས་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་མནའམ་གཏོང་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7ཆད་པའི་རྒྱལ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་བཙུགས་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19འགོ་བཙུགས་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིས་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨོ་ཨེསི་པི་ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171160000དང་www.tender.bt དེ་ལས་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་ 17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གི་སྤྲིན་ཚད་ཀྱི་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། རྫོང་ཁག་20གི་མི་སེར་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་དོ་ལགས། ད་ང་བཅས་ར་མི་དབང་མངའ་བདག་ཡབ་སྲས་འདི་ཚུ་གི་འོག་ལུ་ལགས། སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། མི་དབང་མངའ་བདག་ཡབ་སྲས་ཀྱི་འོག་ལུ་ང་བཅས་ར་ད་ལྟོ་ཚུན་ཚོད་བར་ན་ལུ་རྫོང་ཁག་20གི་མི་སེར་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཏེ་བཞུགས་ཅི་ག་ར་མཁྱེན་ཟེར་ཞུ་གེ་ལགས། ཨིན་རུང་ར་ང་བཅས་ར་ལོ་དུས་ཅི་འཛོམས་ས་སང་ཕོད་འཛོམས། ཞལ་ཧ་ཡང་མཇལ་ཅིག་དོ་རུང་མཇལ། དོ་རུང་མཇལ་བའི་བཀྲ་ཤིས་སྨོན་ལམ་ཤོག་ཟེར་ལོ་བརྒྱ་ཕྲག་ལས་བརྒྱ་ཕྲག་ང་བཅས་ར་མངའ་བདག་ཡབ་སྲས་ཚུ་གི་འོག་ལུ་འཇིག་རྟེན་སྤྱི་གཏམ་ཡང་སླབ་ནི་ཡོད་ལགས། བྱམོ་ཅིག་གི་གཤོགཔ་ཐེག་འོག་ལུ་ཆུང་ཆུང་ག་དེམ་ཅིག་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོདཔ་སྨོ་ལགས། ཨ་ནི་བཟུམ་སྦེ་ད་ལྟོ་ཚུན་ཚོད་བར་ན་ལུ་ཡང་ང་བཅས་ར་མངའ་བདག་ཡབ་སྲས་ཚུ་གི་སྐུ་དང་གྲིབ་མ་ལས་དགའ་ཏོག་ཏོ་དང་སྐྱིད་ཏོང་ཏོ་རྒྱལ་ཁབ་ཆུང་ཀུ་འདི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་རང་གི་ལཱ་འབད་རང་ལྟོ་ཟ། གྲོགས་རམ་འདི་ཚུ་མ་ཐུབ་ཐུབ་སྦེ་གཞུང་ལས་གནང་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་བཞུགས་ཅི་ཨིན་ཟེར་ཞུ་གེ་ལགས། དེ་བཟུམ་སྦེ་ར་དུས་ཅི་རྒྱལ་ཡོངས་དུས་ཆེན་ཉིནམ་འདི་ལུ་ཡང་ང་བཅས་ར་ག་ར་ལོ་བརྒྱ་ཕྲག་ལས་བརྒྱ་ཕྲག་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་སྦེ་འཛོམས་ཚུགས་ཀྱི་རེ་བ་དང་སྨོན་ལམ་དེ་སྦེ་བཏབ་དོ། རེ་བ་ཡང་དེ་སྦེ་བསྐྱེད་དོ་ཟེར་ཞུ་གེ་ལགས། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། राजाले, राजा हाम्रो महाराज युवराज सरकारको विश्रान्ति मनाउनेको तारिकको दिन चाहिँ हामी सबै देशको जनताले राष्ट्रिय फ्ल्याग लगाएर उहाँहरूको मङ्गलमय शुभै शुभकामनाको लागि हामी प्रत्येक जनताबाट प्रत्येक ढोग निवेदन चढाउँछौँ र उहाँको राजपरिवारमा सबै सदा सर्वदा सुख, शान्ति, समृद्धि, सुख, शक्ति बसिरहोस् भन्ने हाम्रो यही हो मङ्गलमय शुभै शुभकामना व्यक्त गर्दछु। ད་རེས་རྟེན་འབྲེལ་ཕུན་སུམ་ཚོགས་པའི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་ཏེ་དང་པ་དབང་ཕྱུག་བརྒྱུད་འཛིན་གྱི་རྒྱལ་གཞིས་འདི་བསྐལ་པ་མ་སྟོངས་ཀྱི་བར་དུ་གནས་བཅུག་ཟེར་བའི་གི་སྨོན་ལམ་ཞུ་ནི་ཨིན་ལགས། ཏེ་གཉིས་པ་ལུ་དཔལ་ལྡན་འབྲུག་པའི་གི་ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་ཆོས་དང་ལམ་སྲོལ་འདི་ ཏེ་སྔར་བ་ལྷག་སྟེ་གི་སྦེ་ཏེ་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཕུལ་ནི་ཨིན་ཞུ་ནི་ཨིན་ལགས། དེ་ལས་གསུམ་པ་ལུ་ཏེ་ང་བཅས་འབངས་མི་སེར་ཚུ་ཡང་ཏེ་ཧེ་མ་ཡང་ཏེ་དགའ་བདེ་སྐྱིད་གསུམ་བྱུང་སྟེ་ར་ཡོད། ཏེ་ནཱ་ལས་ཕར་འབད་རུང་ཡང་ཏེ་དགའ་བདེ་སྐྱིད་གསུམ་འདི་ཏེ་སྔར་ལས་ལྷག་སྟེ་གི་སྦེ་བྱུང་བཅུག་ཟེར་བའི་གི་སྨོན་ལམ་ཞུ་ནི་ཨིན་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་ལུ་བཀྲ་ཤིས་བདེ་ལེགས། ཨིན་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གིས་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་ དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་བརྒྱད་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་གཉིས་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་བརྒྱད་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩི་བས་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་ སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་ རྒྱལ་སྤྱི་གི་གནས་ཚུལ་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཚིག་མ་འགྱོ། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུགས་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུགས་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུགས་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིག་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིག་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིག་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལག་རྩལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་སྨོ་ལགས། ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེས་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to་95་degrees ཟེར་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གིས་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིག་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལག་རྩལ་སྦྱོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལག་རྩལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིག་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱི་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000 kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནང་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱིས་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱིས་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས་སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱིས་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ་ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད་ལགས། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབད་བའི་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ་ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནི་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནི་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནི་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་དེ་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོང་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོང་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་ཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་ད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གིས་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུས་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་ཅ་ཆས་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནཱ་ལས་ལྷག་སྦེ་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནཱ་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་ས་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨུམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨུམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནཱ་ལས་ཨུམ་ང་སྦེ་བཟའ་འབག་ཞུ་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། དགོ་མས་ལགས། དགོཔ་ཨིན་མས་ལགས། གཉིས་པ་ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ད་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་པས། ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་ འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལས་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་11111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲོལ་འཛིན་ལྷན་ཁག་དང་འབྲུག་རང་ལུགས་རྩེད་རིགས་ཚོགས་པའི་གནང་བ་གནང་ཐོག་ལས་རྫོང་ཁག་ཁལ་གཅིག་ནང་ལུ་སྤྱི་ཟླ་12པའི་སྤྱི་ཚེས་18ལུ་ཀྲོང་གསར་ལས་འགོ་བཙུགས་སྤྱི་ཟླ་དང་པའི་སྤྱི་ཚེས་17ཚུན་རང་ལུགས་ཁུ་རུའི་རྩེད་འགྲན་རྫོང་ཁག་ཁལ་གཅིག་བརྒྱུད་དེ་འགོ་འདྲེན་འཐབ་ནི་ཟེར་ཨིནམ་ད་རྫོང་ཁག་རེ་ལས་དྲག་ཤོས་ཐོན་མི་སྡེ་ཚན་གཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་གྱི་དོན་ལུ་བཙག་འཐུ་འབད་ནི་ཨིན་མས། རྒྱལ་ཡོངས་ཀྱི་གནས་ཚད་ནང་ལུ་ཨང་དང་པ་དང་གཉིས་པ་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་77889876དང་འཕྲིན་ལས་རྡོ་རྗེ་དང་གཅིག་ཁར་17253589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 771ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Agent for Travellers གིས་བཱསི་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་174709ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པཱན་ཐིམ་ཕུག་སི་ཊི་རཱན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་ང་བཅས་བེ་ཏ་སློབ་གྲྭ་བཟའ་ཚང་གི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མཛད་བྱ་བཟང་པོ་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་གྱི་སྐབས་ལུ་བཀྲ་ཤིས་ལེགས་སྨོན་ཕུལ་དགོ་མི་འདི་གཙོ་བོ་ར་ང་བཅས་ར་རྒྱལ་ཁབ་འདི་གཞན་རྒྱལ་ཁབ་ལུ་མ་ཤོར་བར་རང་དབང་རང་བཙན་དགའ་ཏོག་ཏོ་དང་སྐྱིད་ཏོག་ཏོ་སྡོད་མི་འདི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་མར་ཚ་ལ་རྒེད་འོག་གི་མི་སེར་དང་བསམ་གྲུབ་ལྗོངས་མཁར་རྫོང་ཁག་གི་མི་སྡེ་འགོ་ཁྲིདཔ་དང་ལྷག་པར་དུ་བསམ་གྲུབ་ལྗོངས་མཁར་རྫོང་གི་མི་སེར་ཡོངས་ཀྱི་ཧོངས་ལས་རྒྱལ་ཡོངས་དུས་ཆེན་གྱི་སྐབས་ལུ་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཨ་ནི་སྨོན་ལམ་བཏབ་ཅི་གོ། འབྲུག་པའི་ལྔ་པ་བཞི་པ། ཏེ་ད་ལྟོ་ཚུན་ཚོད་ཀྱི་བར་ན་ཡང་ཏེ་ང་བཅས་ར་ཅིག་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་དགའ་དགའ་སྤྲོ་སྤྲོ་གི་ངང་ལས་ང་བཅས་ར་རྒྱལ་ཡོངས་དུས་ཆེན་གྱི་བརྩི་སྲུང་ཞུ་སྟེ་ར་ཡོད་ཟེར་ཞུ་ནི། ཏེ་ད་ལས་ཕར་འབད་རུང་ཡང་ཏེ་ལེགས་ཤོམ་སྦེ་ཏེ་ཞུ་བཅུག་ཚུགས་པའི་གི་སྨོན་ལམ་ཡོད་ཟེར་ཞུ་གེ་ལགས། ཏེ་ད་ལས་ཕར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་འཁོར་ལྷན་རྒྱས་རྣམས་ཡོངས་ར་ཏེ་མཛད་པ་འཕྲིན་ལས་དར་རྒྱས་ཏེ་སྐུ་ཚེ་ཉི་ཟླ་དང་མཉམ་འགྱོ་ཟེར་བའི་གི་སྨོན་ལམ་སྦེ་ཞུ་དོ་ལགས། ད་ང་ར་གི་ཁ་ཐུག་ལས་འབད་རུང་ད་རྒྱལ་ཡོངས་དུས་ཆེན་གྱི་ཉིནམ་ལུ་ཏེ་ང་བཅས་བུམ་ཐང་མི་སེར་ཡོངས་ཀྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། རྒྱལཔོ་ལུ་གཅེས་པར་འབངས་དང་འབངས་ལུ་གུས་བདེ་སྐྱིད་ཟེར་དོ་བཟུམ་སྦེ་ང་བཅས་ར་མི་དབང་རིམ་བྱོན་ཚུ་གིས་འབྲུག་པའི་མི་སེར་ཆ་ཁྱབ་ག་ཏེ་ར་སྡོད་དེ་ར་འབད་རུང་ཐུགས་བྱམས་པ་དང་བརྩེ་བའི་གི་སྒོ་ལས་ཏེ་བྱམས་སྐྱོང་མཛད་དེ་མི་སེར་ཆ་ཁྱབ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་དགའ་སྐྱིད་དང་ཏེ་ཞི་བདེ་གི་ངང་ལུ་གནས་ཏེ་ཡོདཔ་ཨིན་ཟེར་ཞུ་ནི། དེ་གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དྲིན་ཅན་གྱི་ཕམ་རྒྱལ་བ་གོངམ་ཚུ་གི་ཏེ་མཛད་བྱ་བཟངམ་དང་ཏེ་ལྷག་པར་དུ་སྤྱི་ལོ་1907་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་རྒྱལ་ཁབ་ནང་ལུ་ཏེ་རྒྱལ་བརྒྱུད་ཀྱི་བསྟན་པ་འདི་དབུ་བརྙེས་ཞིནམ་ལས་ཚུར་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་བསྟན་པ་འདི་དར་ཏེ་ནད་མུག་འཁྲུག་རྩོད་འདི་ཚུ་ཞི་སྟེ་མི་སེར་ཆ་ཁྱབ་ག་ར་ཏེ་བདེ་བར་བཀོད་དེ་ཡོདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དུས་ཅི་ཏེ་ང་བཅས་ར་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་གི་ཉིནམ་འདི་ཁར་ལུ་མི་དབང་མཆོག་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་བསྟན་པ་དར། མི་སེར་ཆ་ཁྱབ་ག་ར་ཞི་བདེ་གི་ངང་ལུ་གནས་ཏེ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས་བཅུག་ཟེར་བའི་གི་སྨོན་འདེབས་ཕུལཝ་དང་གཅིག་ཁར་ལུ་ཏེ་འབྲུག་པའི་མི་སེར་ཡོངས་ལུ་ཏེ་ད་རིས་ཀྱི་ཉིནམ་འདི་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་ལུ་གཟིགས་ཞིབ་གནང་ཡོདཔ་ཨིན། གཞུང་གིས་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་དང་ནོར་འཛིན་ལམ་ཡར་དྲག་བཏང་ནི་དེ་ལས་ཨོ་ལ་ཁ་གི་སྣུམ་འཁོར་བཅོ་ཁ་སྤོ་ནི་གི་ལཱ་ཚུ་འགོ་བཙུགས་ནི་ཨིན་མས། ཉ་གི་དྲག་ཤོས་20གི་ནངས་པ་ཉ་གི་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལྡི་ལི་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་གི་རྒྱལ་ས་ཀཏ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། ཀཏ་མན་ཌུ་གི་ལུང་ཤོག་ནང་སྒང་ཏོག་ཅིག་གུ་བཞེངས་ཏེ་ཡོད་མི་འཕགས་པ་ཤིང་ཀུན་མཆོད་རྟེན་འདི་བལ་པོ་ལུ་ཡོད་པའི་གནས་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ཏེ་ས་གནས་འདི་ནང་བྱ་ལེ་ཤ་ཡོདཔ་ལས་མཆོད་རྟེན་འདི་ལུ་མོང་ཀི་ཊེམ་པཱལ་ཟེར་ཡང་སླབ་སྲོལ་ཡོདཔ་ཨིན་མས། ལོ་རྒྱུས་ཚུ་དང་འཁྲིལ་བ་ཅིན་མཆོད་རྟེན་འདི་དང་ཕུ་མཚོ་ཅིག་ནང་ལས་མེ་ཏོག་པདྨ་ཤར་ཡོད་མི་གུ་ལས་བྱུང་སྟེ་ཡོདཔ་སྦེ་བཤད་ནི་འདུག། ཀཏ་མན་ཌུ་ཁྲོམ་གྱི་སྦུག་ལུ་ཆགས་ཏེ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་ཆོས་དང་འབྲེལ་བའི་གནས་རྩ་ཅན་ཅིག་ཨིན་མས། ཏེ་མཆོད་རྟེན་འདི་གི་ལོ་རྒྱུས་ཚུ་ཡང་གུ་རུ་རིན་པོ་ཆེ་དང་འབྲེལ་བ་ཡོདཔ་ལས་བྱང་ཆུབ་མཆོད་རྟེན་ཟེར་ཡང་སླབ་སྲོལ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཆོད་རྟེན་གཉིས་ཆ་རའི་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། ཏེ་མི་དབང་མཆོག་བལ་པོ་གི་ཏྲི་བུ་ཝན་གནམ་གྲུ་ཐང་ནང་ཕེབས་པའི་སྐབས་བལ་པོ་གི་ཕྱི་འབྲེལ་བློན་པོ་ཨར་ཛུ་ར་ན་དེའུ་བ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་འདི་ལག་ལེན་འཐབ་པའི་སྒང་ལས་ཁྲོམ་ཆུང་ཀུ་གི་ས་གོ་ཚུ་ནང་རྒྱང་མཐོང་བརྒྱུད་ལམ་གྱི་ཞབས་ཏོག་བྱིན་མི་ཚུ་ལུ་ཁྲལ་ཡངས་ཆག་ཐོབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་འདུ་ནང་སྤ་རོ་ལམ་གོང་དབང་ཆ་གི་འཐུས་མི་གིས་ཡིག་ཐོག་གི་དྲི་བ་ཕུལ་བའི་གི་ལན་ལུ་དངུལ་རྩིས་བློན་པོ་གིས་གསུངས་གནང་ནུག། ད་རུང་བློན་པོ་གིས་གསུངས་མི་ནང་ཁྲལ་ཡངས་ཆག་མ་འབད་བའི་གི་ཧེ་མ་ལོ་ལྔའི་འཆར་གཞི་13པའི་ནང་ལུ་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་15ལུ་བསྐྱེད་ནི་གི་དམིགས་ཡུལ་སྒྲུབ་ཐབས་ལུ་དངུལ་རྩིས་འཛིན་སྐྱོང་གི་འགན་ཁུར་ཚུ་འབག་དགོཔ་ཡོད་ཟེར་ཨིན་མས། ལམ་གོང་དབང་ཆ་གི་འཐུས་མི་གིས་དངུལ་རྩིས་བློན་པོ་ལུ་ཁྲལ་གྱི་བཅའ་ཁྲིམས་འཕྲི་སྣོན་དང་འབྲེལ་རྒྱང་མཐོང་གི་བརྒྱུད་ལམ་ཚུ་ལུ་བཙོང་ཁྲལ་མེདཔ་སྦེ་བཟོ་དགོ་པའི་དྲི་བ་ཞུ་ནུག། ད་རུང་འཐུས་མི་གིས་འབད་བ་ཅིན་ཆུ་དང་གློག་མེ་དེ་ལས་ཡོངས་འབྲེལ་དང་བརྒྱུད་འབྲེལ་གྱི་བཙོང་ཁྲལ་ཚུ་ཡངས་ཆག་བཏང་སྟེ་ཡོད་རུང་རྒྱང་མཐོང་གི་བརྒྱུད་ལམ་ཚུ་ལུ་ཁྲལ་བཀལ་ཏེ་ར་འདུག་ཟེར་ཨིན་མས། དེ་བཟུམ་སྦེ་ཧེ་མའི་གཞུང་གིས་ཡང་གློག་བརྙན་གྱི་ཤོག་འཛིན་ཚུ་ལུ་དང་རྒྱང་འཕྲིན་གྱི་བཙོང་ཁྲལ་ཚུ་ཡངས་ཆག་གནང་སྟེ་ཡོདཔ་ལས་རྒྱང་མཐོང་གི་ཞབས་ཏོག་སྤྱོད་མི་ཚུ་ལུ་ཡང་ཁྲལ་དགོངས་ཡངས་གནང་དགོཔ་འདུག་ཟེར་ཨིན་མས། དེ་ལུ་དངུལ་རྩིས་བློན་པོ་གིས་གསུངས་མི་ནང་རྒྱང་མཐོང་གི་བརྒྱུད་ལམ་རེ་རེ་ལུ་དངུལ་ཀྲམ་69དེ་རེ་གནས་དོ་ཡོདཔ་ལས་བཙོང་ཁྲལ་འདི་ཉུང་སུ་ཅིག་ལས་བརྒལ་ཕོག་ནི་མེད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་བརྒྱུད་ལམ་གྱི་ཞབས་ཏོག་ཚུ་ཨེ་ན་ལོག་ལས་ཌི་ཇི་ཊལ་ལུ་དུས་མཐུན་འབད་བའི་སྐབས་གཞུང་གི་ཁ་ཐུག་ལས་ཁག་ཆེ་བའི་ཅ་ཆས་ཚུ་ལུ་བཙོང་ཁྲལ་དང་ཅ་དམ་གྱི་ཁྲལ་ཚུ་ཡངས་ཆག་བཏང་ཡི་ཟེར་ཨིན་མས། དེ་གིས་སྦེ་ཞབས་ཏོག་བྱིན་མི་ལས་སྡེ་ཚུ་གིས་ཁྲལ་དགོངས་ཡངས་ལུ་གཙོ་རིམ་བཟུང་ནི་མེན་པར་གཞུང་གི་ཧོངས་ལས་ཁག་ཆེ་བའི་རྒྱབ་སྐྱོར་འབད་མི་ཚུ་ཧ་གོ་དགོཔ་འདུག་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་རྒྱང་མཐོང་གི་བརྒྱུད་ལམ་ཚུ་ལུ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་གི་ཐད་ཁར་འབད་བ་ཅིན་རང་སོའི་འོང་འབབ་ལུ་རག་ལས་འོང་ཟེར་ཨིན་མས། དེ་ཡང་ལས་སྡེ་དེ་གི་འོང་འབབ་དེ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཁྲོམ་དང་གྲོང་གསེབ་ཀྱི་ས་གོ་ག་ཏེ་ཨིན་རུང་ཅ་ཆས་དང་ཞབས་ཏོག་གི་ཁྲལ་དེ་བཀལ་ནི་ཨིན་མས། ད་རུང་བློན་པོ་གིས་གསུངས་མི་ནང་ད་རེས་ཀྱི་འཆར་གཞི་ནང་དངུལ་ཀྲམ་ཐེར་འབུམ་512ལྷགཔ་ཅིག་བགོ་བཀྲམ་འབད་དེ་ཡོད་རུང་རྩིས་ཆད་དངུལ་ཀྲམ་ཐེར་འབུམ་55ལྷགཔ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་ས་གནས་གཞུང་གི་བཅའ་ཡིག་དང་སྒྲིག་གཞི་2012ཅན་མ་འདི་འབྲུག་གི་ས་གནས་གཞུང་གི་བཅའ་ཁྲིམས་2009ཅན་མ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལས་སྒྲིག་གཞི་འདི་བསྐྱར་ཞིབ་འབད་ནི་གི་འཆར་གཞི་འདུག། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་བློན་ཆེན་གྱིས་ཞུ་ཡོདཔ་ཨིན། ལས་རིམ་འདི་ནང་མོང་སྒར་གྱི་འཐུས་མི་གནས་བརྟན་དབང་ཕྱུག་གིས་གཞུང་ལུ་དབང་ཚད་ཕྱིར་སྤེལ་ཡར་དྲག་གཏང་ནི་དང་ས་གནས་གཞུང་ལུ་དབང་ཚད་བྱིན་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་བཅའ་ཁྲིམས་དང་སྒྲིག་གཞི་ནང་ལེགས་བཅོས་འབད་དགོཔ་དེ་ཅིག་ར་མེདཔ་ལས་གོང་འཕེལ་གྱི་ལས་སྣ་ཚུ་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ང་ར་གི་ཧོངས་ལས་གཞུང་གི་ཧོངས་ལས་འབད་བ་ཅིན་དབང་ཚད་ཕྱིར་སྤེལ་འདི་ཧེ་མ་བ་ལྷགཔ་སྦེ་ཧེ་མ་བ་མངམ་སྦེ་ཁག་ཆེཝ་མ་གཏོགས་ཏེ་ཉམས་ར་མ་ཉམས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ཡང་ཧེ་མ་བ་ལྷགཔ་སྦེ་སྒྲིང་སྒྲིང་བཟོ་ནི་ལུ་ཏེ་སེམས་ཤུགས་བསྐྱེད་འོང་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་སྡེ་གིས་འབྲུག་གཞུང་དང་ཀུ་ཝེཊ་གི་བར་ན་ལུ་མཁའ་འགྲུལ་ཞབས་ཏོག་གི་གན་རྒྱ་འདི་ཆ་འཇོག་གནང་ཡོདཔ་ཨིན། ཏེ་གན་རྒྱ་འདི་ལས་བརྟེན་ཏེ་འབྲུག་དང་ཀུ་ཝེཊ་གི་བར་ན་ལུ་མཁའ་འགྲུལ་གྱི་རྒྱུན་ལམ་ཡར་དྲག་བཏང་སྟེ་ལྟ་བཤལ་དང་གཡོག་གི་གོ་སྐབས་དེ་བཟུམ་སྦེ་འོང་འབབ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ཚོགས་ཁང་གིས་འབྲུག་གི་གདམ་ཁ་ཅན་གྱི་འཁོན་འདུམ་འཕྲི་སྣོན་དཔྱད་ཡིག་2004ཅན་མ་འདི་ཡང་ཆ་འཇོག་གནང་ཡོདཔ་ད་ཏེ་དཔྱད་ཡིག་འདི་གིས་འབྲུག་ལུ་ནང་འགྲིག་གི་བྱ་རིམ་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་སྐྱིན་འགྲུལ་གྱི་བསྐྱར་ཞིབ་སྙན་ཞུ་འདི་ཡང་གྲོང་གསེབ་ཀྱི་ས་གནས་ནང་གི་མི་སེར་ཚུ་གི་གནས་སྟངས་ཡར་དྲག་གཏང་ནི་རྩིས་རྐྱབ་སྟེ་གྲོས་འདེབས་ཁག་11དང་སྦྲགས་ཏེ་ཆ་འཇོག་གནང་ནུག། འཛམ་གླིང་ནང་ཡོངས་གྲགས་ཡོད་པའི་སི་ཊར་ལིངཀ་ཟེར་མི་གཞུང་འབྲེལ་གྱི་ཞབས་ཏོག་འདི་འབྲུག་ལུ་ཡང་ལག་ལེན་འཐབ་ཆོག་ནི་ཨིན་མས། ཏེ་དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཁ་ཉིནམ་གཞུང་འབྲེལ་གྱི་ཞབས་ཏོག་འདི་རྒྱལ་ཁབ་ནང་ལག་ལེན་འཐབ་བཅུག་ནི་གི་དོན་ལས་Starlink Services Private Limited ཟེར་མི་ཕྱིའི་མ་རྩ་གཞི་བཙུགས་ལས་སྡེ་ལུ་གཞུང་འབྲེལ་ཞབས་ཏོག་གི་ལག་ཁྱེར་འདི་བྱིན་ནུག། སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འབྲུག་ལུ་ལག་ལེན་འཐབ་བཅུག་མི་འདི་གིས་ད་རེས་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གི་སྤྱོད་འཐུས་མཐོ་སུ་སྦེ་གནས་མི་འདི་མར་ཕབ་འབད་ཚུགས་ནི་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་ཞབས་ཏོག་ལས་སྡེ་འདི་གིས་བཟའ་ཚང་དང་ཚོང་ལས་ཚུ་བརྩིས་ཏེ་ཡོངས་འབྲེལ་ལག་ལེན་གྱི་ཐབས་ལམ་མ་འདྲཝ་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་བཟའ་ཚང་ལུ་འབད་བ་ཅིན་ཟླ་རིམ་བཞིན་དུ་དངུལ་ཀྲམ་4200ལུ་ཕབ་ལེན་གྱི་ཤུགས་ཚད་Mbps་110ཚུན་ཚོད་འབད་མི་ཚད་གཞི་མེད་པའི་ཡོངས་འབྲེལ་གྱི་སྤྱོད་འཐུས་ཐོབ་ནི་ཨིན་མས། ད་རེས་འབྲུག་བརྡ་བརྒྱུད་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་4000དེ་ཅིག་གནས་པའི་ལིསི་ལའིན་ཟེར་མི་སླར་སྤྱོད་ཀྱི་བྱིན་རླབས་ཞབས་ཏོག་ཚུ་བྱིན་དོ་ཡོད་རུང་ཤུགས་ཚད་Mbps་8ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་3000འབད་མི་རེ་སི་ཌེན་ཤཱལ་ལའིཊ་ཟེར་མི་ཞབས་ཏོག་ཅིག་ཡང་ཡོདཔ་ཨིན་མས། ཨིན་རུང་ཚོང་ལས་དང་གཞུང་དེ་ལས་གཙུག་སྡེ་འདི་ཚུ་གི་དོན་ལུ་པ་རའི་ཡོ་རི་ཊི་པི་ལཱན་དང་ཕར་ཚུར་འགྱོ་མི་ཚུ་གི་དོན་ལུ་རོམ་པི་ལཱན་དེ་ལས་ཡོངས་འབྲེལ་གྱི་ཞབས་ཏོག་མང་སུ་སྦེ་སྤྱོད་མི་མོ་བཱའིལ་པ་རའི་ཡོ་རི་ཊི་པི་ལཱན་ཟེར་མི་ཡོངས་འབྲེལ་གྱི་ཞབས་ཏོག་ཚུ་ལུ་འབད་བ་ཅིན་སྤྱོད་འཐུས་ཀྱི་ཚད་གཞི་ཡོདཔ་ཨིན་མས། ཏེ་ཞབས་ཏོག་འདི་ཚུ་ནང་ཡོངས་འབྲེལ་གྱི་ཤུགས་ཚད་ཚུ་Mbps་5ལས་220ཚུན་ཚོད་ཡོདཔ་ད་དེ་གི་དོན་ལུ་གོང་ཚད་འབད་བ་ཅིན་ཟླཝ་རེ་ནང་དངུལ་ཀྲམ་4200ལས་400,000ལྷགཔ་ཅིག་ཚུན་ཚོད་ཡོདཔ་ཨིན་མས། ཕྱོགས་གཅིག་ལས་འབད་བ་ཅིན་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་50000དེ་ཅིག་གནས་པའི་ཡོངས་འབྲེལ་གྱི་ཤུགས་ཚད་Mbps་100འབད་མི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་ལས་སྡེ་གིས་ཡོངས་འབྲེལ་སྤྱོད་འཐུས་ཚུ་རྒྱལ་སྤྱིའི་གོང་ཚད་དང་ཕྱདཔ་ད་འབྲུག་ལུ་དམའ་སུ་སྦེ་བྱིན་ནི་སྦེ་སླབ་སྟེ་ཡོད་ཟེར་ཨིན་མས། ཏེ་ཞབས་ཏོག་སྤྱོད་ནི་གི་དང་འདོད་ཡོད་མི་ཚུ་གིས་སི་ཊར་ལིངཀ་ཀིཊ་ཟེར་མི་ཅ་ཆས་ཚུ་ཉོ་དགོ་ནི་ཨིན་མས། དབང་འཛིན་དང་འཁྲིལཝ་ད་ཅ་ཆས་ཚུ་ཡང་གདམ་ཁ་གསུམ་སྦེ་འོང་ཟེར་ཨིནམ་ད་དེ་གི་དོན་ལུ་གོང་ཚད་ཉུང་ཤོས་ར་དངུལ་ཀྲམ་17000གནས་འོང་ཟེར་ཨིན་མས། ད་རུང་དབང་འཛིན་འདི་གིས་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་མཐའ་ཟུར་གྱི་ས་གནས་དང་ཡོངས་འབྲེལ་གྱི་ཞབས་ཏོག་མེད་མི་ས་གོ་ཚུ་བརྩིས་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་དབང་འཛིན་འདི་གིས་བཤད་མི་ནང་འབྲུག་ལུ་སི་ཊར་ལིངཀ་གི་ཞབས་ཏོག་ལས་བརྟེན་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་འགྱོ་ནི་ཨིན་པའི་ཁར་གདམ་ཁ་གི་དོ་འགྲན་ཡང་ཡར་སེང་འགྱོ་འོང་ཟེར་ཨིན་མས། དེ་ཡང་དབང་འཛིན་དང་འཁྲིལཝ་ད་ཞབས་ཏོག་འདི་ལས་བརྟེན་ད་རེས་ཞབས་ཏོག་བྱིན་མི་ལས་སྡེ་ཚུ་གསར་གཏོད་ཅན་དང་དོ་འགྲན་ཅན་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཨིན་རུང་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐད་ཀར་དུ་འགྲུལ་འཕྲིན་ཚུ་དང་གཅིག་ཁར་མཐུད་འབྲེལ་འབད་མི་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ནང་ཁྲིམས་འགལ་གྱི་ལཱ་དང་སྨྱོ་རྫས་ལག་ལེན་འཐབ་མི་དེ་ལས་ནང་འཁོད་རྩུབ་སྤྱོད་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་དོན་ལས་ཁྲིམས་སྲུང་འགག་སྡེ་དང་པདྨ་ལྟེ་བ་དེ་ལས་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཉིནམ་ལྔ་གི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་གོ་བརྡའི་ལས་རིམ་འདི་ཡང་ཉེན་སྲུང་དང་ལྡན་པའི་ཁར་བྱ་ངན་དང་སྨྱོ་རྫས་མེད་པའི་མི་སྡེ་ཅིག་སྦེ་བཟོ་ནི་གི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ཡོདཔ་ཨིན་མས། ལས་རིམ་འདི་ནང་འབྲེལ་ཡོད་ལས་སྡེ་ཚུ་གིས་ཁོང་རའི་ལཱ་དང་འགན་ཁུར་ཚུ་གི་སྐོར་ལས་གསལ་ཞུ་འབད་ཡོདཔ་མ་ཚད་ནང་འཁོད་རྩུབ་སྤྱོད་དང་སྨྱོ་རྫས་ལག་ལེན་དེ་ལས་ཆང་འཐུང་དགོ་པའི་རྒྱུ་རྐྱེན་ཚུ་གི་སྐོར་ལས་ཚ་གྱང་ཚུ་བཤད་ནུག། དེ་གིས་སྦེ་དཀའ་ངལ་འདི་ཚུ་སེལ་ནི་གི་དོན་ལས་ཆང་བཀག་སྡོམ་འབད་ནི་དང་སྤྲོ་སྟོན་ཁང་ཚུ་མར་ཕབ་འབད་ནི་དེ་ལས་ལོ་ན་ཆུང་ཀུའི་སྒང་ལས་ར་ཨ་ལུ་ཚུ་ལུ་ལམ་སྟོན་དང་བསླབ་བྱ་བྱིན་དགོ་པའི་རྒྱབ་སྣོན་འབད་ནུག། ད་ཨ་ནི་ལཱ་ཨ་ནི་ལེགས་ཤོམ་ཨིན། ཨ་ནི་བཟོཝ་ཨིན། ཟེར་ནི་འདི་ལེགས་ཤོམ་མེན། འདི་གནམ་མེད་ས་མེད་བཟོཝ་ཨིན། མནོ་བསམ་འདི་ཨ་ནི་སྦེ་བཏང་དགོ་ཟེར། ཆུང་ཀུའི་སྒང་ལས་ར་ཨཔ་དང་ཨའི་གིས་ནི་ནང་ལས་ར་ལེགས་ཤོམ་སྦེ་ཡར་བཀོ་བཞག། ཏེ་ཁོང་སླབ་ཤེས་ཉན་ཤེས་ཀྱི་ནི་ནང་ལས་ར་ཕམ་འདི་ཚུ་གིས་ལེགས་ཤོམ་སྦེ་ཏེ་གོ་བ་བརྡ་སྤྲོད་ཏེ་སི་ཀུལ་ནང་ལུ་ཨེ་ཇུ་ཀེ་ཤཱན་བྱིན་དགོ་པས། པེ་རེནཊསི་གིས་ར་ད་འཐབ་འབད་བ་ཅིན་པོ་ལིསི་ནང་ཡང་མི་བདེ། དེ་ལས་མི་སེར་འདི་ནང་ཡང་ཨ་ནི་དགའ་སྐྱིད་ཡང་མེད་ལགས་པ་ལགས། དེ་དང་གཅིག་ཁར་གྲལ་ཁར་གཏོགས་མི་ཚུ་གིས་བསམ་འཆར་བཀོད་མི་ཚུ་འབྲེལ་ཡོད་ཡིག་ཚང་ཚུ་ལུ་བཤེར་བྱིན་ནི་ཨིན་མས། ཏེ་ལས་རིམ་འདི་ནང་མི་ངོམ་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧ་ལོ་སྦྱིས་རྒེད་འོག་ནང་ལ་ནོར་39་ཆུ་དུག་ཐོབ་སྟེ་ཤི་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་བཟའ་ཚང་13་དེ་ཅིག་ལུ་ལ་ནོར་1100་ལྷགཔ་ཅིག་ཡོད་ས་ལས་ལ་ནོར་60་དེ་ཅིག་ལུ་ཏེ་ཆུ་དུག་ཐོབ་པའི་གི་ནད་རྟགས་སྟོན་ཡི་ཟེར་སྙན་ཞུ་འབད་ནུག། ཏེ་སྒོ་ནོར་འགོ་དཔོན་ཚུ་གིས་ནད་གཞི་ཐོབ་པའི་མི་གི་ལ་ནོར་ཚུ་སྨན་བཅོས་འབད་དོ་ཡོདཔ་མ་ཚད་ནད་གཞི་མ་ཐོབ་མི་ཚུ་ལུ་ནད་གཞི་བཀག་ནི་གི་ཁབ་རྐྱབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ལ་ནོར་760་ཁབ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་ལ་ནོར་ཚུ་ལུ་ཆུ་དུག་ཐོབ་པའི་གི་སྐོར་ལས་ཧེ་མའི་ཟླཝ་ནང་སྙན་ཞུ་འབད་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མིའི་ནང་གཞུང་གི་ཁ་ཐུག་ལས་ལོ་ངོ་25འི་ཐིམ་ཕུག་བཟོ་བཀོད་འཆར་གཞི་གི་འོག་ལུ་ཐིམ་ཕུག་ཁྲོམ་སྡེ་ལེགས་བསྒྱུར་གྱི་ལས་འགུལ་ཚུ་འགོ་བཙུགས་ནི་སྦེ་ཡོད་ཟེར་ཨིན་མས། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་པོ་གིས་གསུངས་མིའི་ནང་གཞུང་གི་ཁ་ཐུག་ལས་བཟོ་རིག་གི་འཆར་གཞི་ཚུ་བརྩིས་ཏེ་གྲ་སྒྲིག་གི་ལཱ་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། ཐིམ་ཕུག་བཟོ་བཀོད་འཆར་གཞི་གི་གོ་རིམ་དང་པ་འདི་སྤྱི་ལོ་2023ལས་2026ཚུན་ཨིནམ་ད་དེ་ཡང་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་དང་ནོར་འཛིན་ལམ་ཡར་དྲག་བཏང་ནི་དེ་ལས་ཨོ་ལ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་གོ་ནང་ཚན་རིག་དང་འཕྲུལ་རིག་དེ་ལས་གསར་གཏོད་གླིང་ག་རྐྱབ་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་ད་རེས་ཀྱི་རྩིས་ལོ་ནང་ཆུ་ཚོད་འཁོར་ལོ་ཀ་ཆེན་གྱི་བཟོ་བཀོད་གསརཔ་འདི་བཟོ་ཚརཝ་ཅིག་ར་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ནི་ཨིན་མས། དེ་བཟུམ་སྦེ་ཨོ་ལ་ཁ་གི་སྣུམ་འཁོར་བཅོ་ཁང་ཚུ་ས་གནས་གཞན་ཅིག་ཁར་སྤོ་སྟེ་ཚན་རིག་དང་འཕྲུལ་རིག་དེ་ལས་གསར་གཏོད་གླིང་ག་རྐྱབ་ནི་གི་ལཱ་ཚུ་ཡང་ལོ་གཅིག་གི་ནང་འཁོད་ར་འགོ་བཙུགས་ཚུགས་པའི་རེ་བ་འདུག། དེ་གི་དོན་ལུ་གཞུང་གི་མ་དངུལ་ཚུ་ཡང་ཐོབ་སྟེ་ཡོདཔ་ལས་ལས་འགུལ་གྱི་འཆར་གཞི་ཁ་གསལ་ཚུ་ཤུལ་མའི་རྩིས་ལོ་ནང་གྲ་སྒྲིག་འབད་ནི་འགོ་བཙུགས་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་ནོར་འཛིན་ལམ་གྱི་བཟོ་བཀོད་གསརཔ་འདི་རྩིས་ལོ་2023དང་2024གི་ལོ་ནང་བྲིས་ཚར་ཏེ་ཡོདཔ་ལས་ད་རེས་མ་དངུལ་ཚུ་འཚོལ་བའི་སྒང་ར་ཡོད་ཟེར་ཨིན་མས། ད་རུང་འཆར་གཞི་འདི་ནང་ས་གནས་ཀྱི་དཔལ་འབྱོར་དང་མི་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལྟེ་བ་གསརཔ་བཞི་ཡང་རྐྱབ་ནི་ཨིན་མས། དེ་ལས་ཁྱིམ་བཟོ་གི་དབྱེ་ཁག་ནང་ཁྲོམ་གྱི་ས་གོ་དང་བདེ་ཆེན་ཆོས་གླིང་ལུ་ཁྱིམ་ཚུ་རྐྱབ་ནི་ཨིན་མས། དེ་དང་གཅིག་ཁར་ད་རེས་གཞུང་གིས་ཨོ་ལ་ཁ་གི་སྣུམ་འཁོར་བཅོ་ཁང་འདི་སྤོ་ནི་གི་དོན་ལས་འོས་འབབ་དང་ལྡན་པའི་ས་གོ་ཅིག་བལྟ་བའི་སྒང་ར་འདུག། ད་རུང་ལཱ་གི་གོ་རིམ་དང་པའི་ནང་གླིང་ག་རྐྱབ་ནི་གི་ལཱ་ཚུ་ཡང་ཚུད་དེ་ཡོདཔ་ལས་བཀྲ་ཤིས་ཆོས་རྫོང་གི་སྐྱེད་ཚལ་ལྡུམ་ར་འདི་ཡང་མཛེས་ཆ་དང་ལྡནམ་སྦེ་བཟོ་ནི་ཨིན་མས། དེ་བཟུམ་སྦེ་སྤྱི་ལོ་2027ལས་2032ཚུན་གྱི་གོ་རིམ་ནང་གཞུང་གི་ལས་སྡེ་ཚུ་ས་གོ་གཅིག་ནང་སྤོ་ནི་དང་མི་འགྱོ་སའི་ཟམ་རྐྱབ་ནི་ཚུ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་ལས་ཀྱི་རྡོ་རྗེ་གིས་གསུངས་མི་ནང་ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་སྣུམ་འཁོར་གྱི་ཐོབ་སྐལ་ཀོ་ཊ་བྱིན་ནི་འདི་ལོག་བཙུགས་ད་པ་ཅིན་ཏེ་དེ་གིས་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་ལུ་བྱིན་སྦོམ་སྦེ་ཕོག་འོང་ཟེར་ཨིན་མས། བློན་པོ་གིས་གསུངས་མི་ནང་དངུལ་འབོར་སྒྲིག་བཀོད་ཀྱི་གཞི་བཅོལ་བཅའ་ཁྲིམས་འདི་གིས་སྣུམ་འཁོར་གྱི་ཐོབ་སྐལ་ཀོ་ཊ་གི་དོན་ཚན་ཚུ་བཏོན་བཏང་ནུག་ཟེར་ཨིན་མས། དེ་དང་གཅིག་ཁར་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསུངས་མི་ནང་གནམ་བྱཱར་གྱི་ཚོགས་ཐེངས་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་ཚུ་སྣུམ་འཁོར་གྱི་ཐོབ་སྐལ་ཀོ་ཊ་གི་ཐད་ཁར་ལུ་ལོ་རྒྱུས་ཚུ་ག་དེ་སྦེ་ཐོན་འོང་ག་སླབ་མི་ཤེས་པས་ཟེར་ཨིན་མས། ང་ར་ནཱ་དངུལ་རྩིས་ལྷན་ཁག་ད་ལྟོ་དངུལ་རྩིས་བློན་པོ་སྦེ་ཕྱག་ཞུ་བའི་ནམ་དུ་ལུ་འགན་ཁག་ང་ལུ་ཕོགཔ་འདི་གིས་ཏེ་ད་ང་ར་གིས་འབད་བ་ཅིན་ད་ཨ་ནི་འདི་ཀོ་ཊ་འབད་བ་ཅིན་འདི་ང་བཅས་ར་རྒྱལ་ཁབ་ཀྱི་ང་བཅས་ར་གི་དཔལ་འབྱོར་དེ་ལས་ང་བཅས་ཀ་རེནཊ་ཨེ་ཀའུནཊ་བེ་ལེནསི་ནང་འབད་རུང་ཡང་ད་ཕོ་རེན་རི་ཛརབ་འབད་རུང་གནམ་མེད་ས་མེད་ཐོ་ཕོགཔ་མས་ཟེར་ང་བཅས་ཀྱིས་འདི་ཏེ་ཨ་ནི་གྲོས་འདེབས་ཕུལ་མི་ཚུགས་པས་ཟེར་ལགས། ལྷན་རྒྱས་ཚུ་གསུངས་ད་འདི་ད་མ་པ་དང་ཤ་མོ་ཤཱན་ཕུལ་ཏེ་གིས་སྦེ་ད་ང་བཅས་ཀྱིས་གནམ་བྱཱར་གྱི་ཚོགས་ཐེངས་ནང་ང་བཅས་རི་པོརཊ་འབད་དགོཔ་འདུག། ཨིན་དེ་ར་འབད་རུང་དཀའ་ངལ་ཡོད་མི་འདི་ཚུ་ག་དེ་སྦེ་སེལ་ན་ང་བཅས་དངུལ་རྩིས་ལྷན་ཁག་དང་དེ་ལས་ང་བཅས་ར་གི་བློན་ཆེན་གྱི་ཡིག་ཚང་ངེ་ལྷན་རྒྱས་ཚུ་གསུངས་ད་ཚུ་དེ་སྦེ་ར་བསྟུན་གྲོས་རྐྱབ་སྟེ་སྦེ་ར་ང་བཅས་ཕུལ་འོང་ཞུ་ནི་ལགས། Speaker ཏོག་རྐྱབ་46ཡོད། Minus 10, 36, and 36 is the majority. ད་ཨ་ནི་ད་ལྟོ་ང་བཅས་ལུ་དྲིཝ་ད་ཨ་ཙི་ཅིག་སྟབས་མི་བདེ་ལགས། But as far as government is concerned, it's very clear. བསྒྱུར་བཅོས་འབད་ད་ལྟོ་ཡུན་གང་ར་མ་འགྱོ་ལས། Again, to revoke that is too early. ཕར་ལུ་དགོཔ་འདུག། ད་ཅི་བློན་པོ་གིས་ཞུ་དོ་བཟུམ་སྦེ་ཨ་ནི་ཨེམ་པི་འདི་ཚུ་ལུ་དགོཔ་འདུག། ཡོད་དེ་ར་འབད་ཟེར་ཅི་རུང་ད་ལྟོ་པ་རའི་ཡོ་རི་ཊི་གི་ཨ་ནི་འདུག་པ་ལགས། ཐིམ་ཕུག་སྤ་རི་ཟམ་པ་ལྷ་ཁང་གི་སྦོ་ལོགས་ཁར་ཐིམ་ཆུ་གུ་ལས་སྣུམ་འཁོར་ཐལ་བའི་བར་ཟམ་ཅིག་རྐྱབ་ཡོད་མི་དེ་ད་རེས་སྒོ་འབྱེད་འབད་ཡོདཔ་ཨིན། ཏེ་ཟམ་དེ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་རྐྱབ་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་100གནས་མི་དེ་རྒྱ་གར་གཞུང་གིས་རྒྱབ་སྐྱོར་གནང་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཟམ་དེ་ཡང་རང་ལུགས་ཀྱི་བཟོ་བཀོད་གུ་དེང་སང་གི་ཁྱད་ཆོས་ཚུ་ཡོད་མི་ཟམ་དང་པ་ཨིན་ཟེར་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཁོང་རའི་ལཱ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་འཁྲིལ་ཏེ་འབད་ཡོད་པའི་གི་ངོས་འཛིན་ལུ་Three Star GNH ཟེར་མིའི་གྲུབ་འབྲས་ལག་ཁྱེར་ཐོབ་ནུག། ཏེ་ལག་ཁྱེར་དེ་ཡང་ཁ་ཙ་ཐིམ་ཕུག་ལུ་སྦེ་བློན་ཆེན་གྱིས་གནང་ཡོདཔ་ཨིན། དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཕན་བདེ་དང་ཤེས་རིག་དེ་ལས་གསོ་བ་དང་སྐྱེ་ལྡན་གནས་སྟངས་ཚུ་བརྩིས་ཏེ་འཁོར་ལོ་རྣམ་པ་དགུ་ལུ་གཞི་བཞག་ཞིནམ་ལས་ལས་སྡེ་དེ་གི་ལཱ་གི་གནས་སྟངས་དེ་བརྟག་ཞིབ་འབད་ནུག། ཟླཝ་གསུམ་གྱི་རིང་འགོ་འདྲེན་འཐབ་མི་ཞིབ་འཇུག་གི་སྐབས་ལུ་ལས་བྱེདཔ་900དེ་ཅིག་ལུ་བརྟག་ཞིབ་འབད་མི་དང་བསྟུན་88%ལྷགཔ་ཅིག་གིས་བསམ་ལན་ཚུ་བཀོད་ཡོདཔ་ཨིན་མས། དེའི་སྒང་སླར་འབྱུང་གློག་མེ་ལས་འཛིན་གྱིས་སྐུ་54.54%་ཐོབ་ཡོདཔ་ལས་གྲུབ་འབྲས་ལེགས་ཤོམ་གྱི་གྲངས་སུ་ཚུད་ནུག། ལས་འཛིན་གྱི་དམིགས་ཡུལ་ཅིག་ལོགས་ཅིག་ཧོང་ཏོ་ལས་འོང་འབབ་བཟོ་དགོ་པས། ཁེབ་ས་བཟོ་དགོ་པས། ད་དེ་བ་ལྷག་སྟེ་གི་སྦེ་ང་བཅས་ར་གི་མི་སེར་དང་མི་སྡེ་གི་དགའ་སྐྱིད་བདག་འཛིན་འབད་དགོཔ་ད་ལུ་དགའ་སྐྱིད་ཀྱི་གནས་ཚད་ཡར་སེང་དགོཔ་ད་ལུ་འདི་ལཱ་ཁག་ཡོདཔ་ཨིནམ་ག་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ད་ཤོ་ཚེ་དབང་རིག་འཛིན་མཆོག་ཏེ་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་གྱི་ཏེ་ལཱ་འབད་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ཏེ་ལས་སྡེ་ཚུ་གིས་ཁོང་རའི་ལཱ་དང་ལས་རིམ་ཚུ་བརྟག་ཞིབ་འབད་ནི་གི་དོན་ལས་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ལུ་ཞུ་བ་འབད་དགོ་ནི་ཨིན་མས། འབྲུག་གི་དངུལ་ཁང་དང་འབྲུག་བརྒྱུད་འཕྲིན་དེ་ལས་འབྲུག་གློག་མེ་ལས་འཛིན་གྱི་ཤུལ་ལས་ལག་ཁྱེར་ཐོབ་མི་གི་ལས་སྡེ་བཞི་པ་འདི་འབྲུག་སླར་འབྱུང་གློག་མེ་ལས་འཛིན་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ་བརྟག་ཞིབ་གནང་ནུག། ད་ལས་ཕར་ག་ཅི་འབད་དགོཔ་ཨིན་ན་ཚོར་སྣང་འདི་ངོ་མ་ཨ་ནི་མས་པ་ལགས། ད་ལས་ཕར་ང་བཅས་ཀྱི་ཚོར་སྣང་འདི་ཕྱག་ལཱ་འདི་ཚུ་མཛདཔ་ད་ག་ཅི་ནང་ང་བཅས་ཤུགས་བསྐྱེད་དགོཔ་ཨིན་ན། ག་ཅི་ནང་ཚ་གྱང་དགོཔ་ཨིན་ན། ཏེ་ཨ་ནི་འདི་ཚུ་གི་ཚོར་སྣང་ཅིག་ཏེ་ཐོབ་ཅི་ཟེར་ཞུ་ནི་སྦེ། བརྟག་ཞིབ་ཀྱི་སྐབས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལས་བྱེདཔ་ཀྱི་དགའ་སྐྱིད་དེ་ལས་ཉིན་ལྟར་གྱི་ལཱ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་བརྟག་ཞིབ་འབད་ནི་གི་ཚད་འདི་ཡང་སྤྱི་ལོ་2015ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་སྤྱིའི་ཞལ་འཛོམས་ཐེངས་དྲུག་པ་འདི་ཚོགས་པའི་སྐབས་བློན་ཆེན་གྱིས་གྲོས་འདེབས་ཕུལ་མི་དང་བསྟུན་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྫོང་ཁག་20ནང་ལས་ཉ་གི་དྲག་ཤོས་ཐོན་མི་ཚུ་གིས་ནངས་པ་ཐིམ་ཕུག་ལུ་སྦེ་འབྲུག་གི་ཉ་གི་འགྲན་བསྡུར་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་འགྲན་བསྡུར་ལས་རིམ་དེ་གི་དོན་ལུ་སྦྱོང་བརྡར་ཚུ་མ་ཏོག་ཏོ་སྦེ་འབད་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་ཡང་འབད་ནུག། ཉ་རྒོད་ཚུ་གི་གྲས་ལས་གཅིག་ཧེ་མ་ལས་ར་འགྲན་བསྡུར་འདི་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་ཡོད་མི་བུམ་ཐང་ལས་སྐྱེས་ལོ་40ལང་མི་པ་སངས་རྡོ་རྗེ་ཨིན་མས། ཏེ་དུས་ཅི་འབདཝ་ད་པ་སངས་ཀྱིས་ཉ་རྒོད་འགྲན་བསྡུར་འདི་ནང་ཚར་བཞི་གྲལ་ཁར་གཏོགསཔ་ཨིནམ་ད་ཧེ་མ་རྒྱལ་ཁ་ཚར་གཅིག་ཐོབ་ནུག། ཐུགས་ཐང་འདི་ཚུ་རོགས་ཀྱིས་སྟོནམ་བྱིན་པའི་སྐབས་ལས་ར་ཝའི་ད་ཁོང་གིས་ཨ་ནི་སྦེ་སྟོན་ཏེ་རོགས་ཤེས་མི་འདི་ཚུ་གིས་སྟོནམ་ད་ལུ་རང་ཡང་ཨ་ཙི་ཅིག་གདོང་ཁར་སྟོན་ཏེ་ར་སྦྱང་བ་འབད་ད་པ་ཅིན་ཀམ་པི་ཊི་ཤཱན་འབད་བའི་སྐབས་ལུ་ཡང་སྦྱང་བ་ཅིག་ཚུད་ནི་མས་ཟེར། དེ་མ་ཚད་དེ་ལས་རྫོང་ཁ་དང་དེ་ལ་ལུ་ཅིག་ད་ཕར་ལས་རྫོང་ཁ་ནང་ལེགས་ཤོམ་སྦེ་ར་འབད་ཚུགས་ཚུགསཔ། དེ་འབད་རུང་ཨིན་རུང་ཨང་དང་པ་དེ་མ་ཐོབ་པས། གཉིས་པ་གསུམ་པ་སྦེ་ལུས་མི། ཨིན་རུང་གནམ་མེད་ས་མེད་དུས་ཚོད་གནམ་མེད་ས་མེད་ཁྱད་པར་མེད་མི། སེམས་ཤུགས་བསྐྱེད་དེ་སྡོད་འོང་པ་ལགས། ལོག་བཅའ་མར་གཏོགས་ནི་ཟེར། ཨ་ནི་དེ་འབད་བ་ཅིན་སེམས་ཤུགས་ཐེབས་སྦེ་བསྐྱེད་ཞིནམ་ད་འབད་བ་ཅིན་ལོག་སྟེ་དེ་འབད་ར་འབད་ཚུགས་ཟེར། ཨ་ནི་སེམས་ཤུགས་བསྐྱེད་དགོ་ཟེར་ཞུ་ནི། འགྲན་བསྡུར་འདི་ནང་གྲལ་ཁར་གཏོགས་མི་གཞོན་ཤོས་ར་ཆུ་ཁ་གི་ཉ་རྒོད་སྐྱེས་ལོ་23ལང་མི་རྡོ་རྗེ་ཨིནམ་ད་ཁོ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ནིའི་དོན་ལུ་རྐྱངམ་ཅིག་མེན་པར་འབྲུག་གི་ལམ་སྲོལ་བདག་འཛིན་འཐབ་ནིའི་དོན་ལུ་གྲལ་ཁར་གཏོགས་དོ་ཟེར་བཤད་ཅི། ད་ཨ་ནི་འདི་ག་ཅི་སྦེ་ཁག་ཆེ་སྨོ་ཟེར་བ་ཅིན་ང་བཅས་ར་གི་ལམ་སྲོལ་ཅིག་མས་ལགས། ཧེ་མ་གི་དང་ཕུ་གི་ལམ་སྲོལ་ཉ་རྒོད་ཀྱི་རིགས་རྣམས་འདི་ལགས། ཏེ་དང་ཕུ་གི་ལུགས་སྲོལ་ཅིག་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་བ་ཏེ་ཨ་ནི་ལམ་སྲོལ་འདི་མ་ཉམས་པར་བཞགཔ་ད་ཟེར་ག་ར་གིས་སྤྲོ་བ་སྐྱེ་སོ་ཡོད་པ་ལགས། ན་གཞོན་འདི་ཚུ་གིས་མ་པ་ན་གཞོན་འདི་ཚུ་གནམ་མེད་ས་མེད་མང་ཤོས་ཅིག་བཅའ་མར་འདི་མི་བཏུབ་པས། ཏེ་ད་སྤྲོ་བ་འདི་སྐྱེ་སོ་ཡོད་པ་ལགས། ཁོང་གཉིས་བཟུམ་སྦེ་ར་ཉ་རྒོད་ཅིག་དྭངས་ཤར་རྫོང་ཁག་གི་གནས་ཚད་ཁར་འགྲན་བསྡུར་གྱི་དུས་ཡུན་ག་བ་ཡང་ཉུང་སུ་ཅིག་ནང་མཇུག་བསྡུ་མི་ཀྲོང་གསར་གྱི་ཉ་རྒོད་སྦྱིན་པ་ཚེ་དབང་ཨིན་མས། ཏེ་ཁོ་གིས་དུས་ཅི་གི་འགྲན་བསྡུར་འདི་རྒྱལ་ཁ་ཐོབ་སྟེ་འབྲུག་གི་ཉ་རྒོད་ཀྱི་མིང་གཏམ་འདི་ཀྲོང་གསར་རྫོང་ཁག་གི་ཚར་བཞི་ཐོབ་སྦེ་འབད་ནི་མནོ་བསམ་བཏངམ་ཨིན་མས། ཏེ་ཧེ་མ་ང་ར་གི་ཕོ་རྒནམ་གསུམ་འདི་གི་སྐབས་འདི་ཕར་ཀྲོང་གསར་ལུ་ལོ་གསུམ་ ཕར་བསྐྱལ་ཡི་ཟེར་ཞུ་ནི་ཡོད་ལགས། ཏེ་རྒྱུད་ཅིག་ང་ར་གིས་རྩ་འགེངས་སྦེ་བཏང་ནི་གི་མནོ་བསམ་མེད་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་སྟབས་བདེ་བ་གིས་སྦེ་ཨ་ཙི་ཏེ་མ་པ་ཨ་ནི་སྦེ་བལྟ་བ་ཅིན་ཏེ་བསྐྱལ་ཚུགས་ནི་གི་མནོ་བསམ་འདི་ང་ར་གི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཡོད་ལགས། ཡ་ཡེ་མེ། ད་ནོ་ཡེ་མེ། ཨ་ཙི་མ་ས་ཤི་ཏུ་བ། ཨ་ན་ཨ་བུ་དོ་ལོ་པེག་ཏི་བ་ན། ཁོང་གཉའ་རྒོད་ཆ་ཁྱབ་ད་རེས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབདཝ་དང་གཅིག་ཁར་ཁོང་ལུ་སྦྱོང་བརྡར་བྱིན་མི་གིས་སླབ་མི་ནང་གཟུགས་ཁམས་བདག་འཛིན་འཐབ་ནི་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཁོང་ཇེ་ནེ་ཊི་ཀ་ལི་གནམ་མེད་ས་མེད་ཁེ་ཀོ་འདུག། ཏེ་ཨ་ནི་ཇེ་ནེ་ཊིཀསི་དང་འཁྲིལ་ཏེ་རང་གི་ཇེ་ནེ་ཊི་ཀ་ལི་ཇེ་ནེ་ཊིཀསི་འདི་གུ་ཁེ་ཀོ་ཡོད་མི་འདི་གུ་ཏེ་ང་བཅས་ཀྱིས་ཊེ་ནིང་དང་ཌའིཊ་ཨ་ཙི་ཅིག་ལེགས་ཤོམ་སྦེ་ཁོང་ལུ་ང་བཅས་ཀྱིས་གའི་ཌེནསི་བྱིན་ཚུགས་པ་ཅིན་ཁོང་གི་ཧིང་སྐལ་ཁེ་ཀོ་བལྟ་སྦེ་ལེགས་ཤོམ་སྦེ་འབད་ཚུགས་ནི་གི་ཏེ་གོ་སྐབས་འདུག་པ་ལགས། ཏེ་ཨ་ནི་གི་དོན་ལུ་ད་རེས་ཏེ་བཞེས་སྒོ་ཉིནམ་གཅིག་ལུ་བཞེས་སྒོ་ག་དེམ་ཅིག་ཟ་དགོཔ་ཨིན་ན། ཏེ་བཞེས་སྒོ་གི་ཀོ་ལི་ཊི་ཀོ་ལི་ཊི་ཨོཕ་ཕུཌསི་ཨ་ནི་འདི་ག་དེ་སྦེ་ཟ་དགོཔ་ཨིན་ན། ཏེ་ཨ་ནི་ཚུ་གི་སྐོར་ལས་ག་ར་ཁོང་ལུ་གཉའ་རྒོད་ཚུ་ལུ་ང་བཅས་ཀྱིས་ནཱ་ལས་སྦྱོང་བརྡར་འབད་ཡི་ལགས། ནངས་པ་གི་འགྲན་བསྡུར་ནང་ལས་དྲག་ཤོས་10ཐོན་མི་ཚུ་གིས་ད་རུང་སྤྱི་ཚེས་12ལུ་དྲག་ཤོས་ལྔ་གི་དོན་ལུ་དོ་འགྲན་འབད་དགོ་ནི་ཨིན་མས། དེ་ལས་ཁོང་གཉའ་གི་དྲག་ཤོས་ལྔ་གི་བར་ན་མཐའ་དཔྱད་འགྲན་བསྡུར་འདི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་ལུ་གཟིགས་ཞིབ་གནང་ཡོདཔ་ཨིན། གཞུང་གིས་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་དང་ནོར་འཛིན་ལམ་ཡར་དྲག་བཏང་ནི་དེ་ལས་ཨོ་ལ་ཁ་གི་སྣུམ་འཁོར་བཅོ་ཁ་སྤོ་ནི་གི་ལཱ་ཚུ་འགོ་བཙུགས་ནི་ཨིན་མས། གཉའ་རྒོད་དྲག་ཤོས་20གིས་ནངས་པ་གཉའ་རྒོད་དྲག་ཤོས་10ནང་ཚུད་ནི་གི་དོན་ལས་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་དང་ནུབ་ཕྱོགས་ཀྱི་ས་གནས་ཚུ་ནང་ཕྱི་རུ་ཁམས་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་མནའམ་གཏོང་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7ཆད་པའི་བརྒྱད་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཤལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱས་པ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108 དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17771936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་དེ་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ན་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026 དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲོལ་འཛིན་ལྷན་ཁག་དང་འབྲུག་རང་ལུགས་རྩེད་རིགས་ཚོགས་པའི་གནང་བ་གནང་ཐོག་ལས་རྫོང་ཁག་20ནང་ལུ་སྤྱི་ཟླ་12པའི་སྤྱི་ཚེས་18ལུ་ཀྲོང་གསར་ལས་འགོ་བཙུགས་སྤྱི་ཟླ་དང་པའི་སྤྱི་ཚེས་17ཚུན་རང་ལུགས་ཁུ་རུའི་རྩེད་འགྲན་རྫོང་ཁག་20བརྒྱུད་དེ་འགོ་འདྲེན་འཐབ་ནི་ཟེར་ཨིནམ་ད་རྫོང་ཁག་རེ་ལས་དྲག་ཤོས་ཐོན་མི་སྡེ་ཚན་གཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་གྱི་དོན་ལུ་བཙག་འཐུ་འབད་ནི་ཨིན་མས། རྒྱལ་ཡོངས་ཀྱི་གནས་ཚད་ནང་ལུ་ཨང་དང་པ་དང་གཉིས་པ་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་77889876དང་འཕྲིན་ལས་རྡོ་རྗེ་དང་གཅིག་ཁར་17253589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཇེནཊ་ཕོར་ཊེ་ཝེ་ལརསི་གིས་བཱསི་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་174709 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པཱན་ཐིམ་ཕུག་སི་ཊི་རཱན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཡ། ནངས་པ་ཚོགས་པ་གིས་གནམ་གཤིས་འགྱུར་བ་དང་ས་གཞི་འཛིན་སྐྱོང་གི་སྐོར་ལས་འཛོམས་འདུ་ཤོག་ཟེར་གསུངས་ཏེ་ས། གནམ་གཤིས་འགྱུར་བ་ཟེར་མི་འདི་གནམ་ལྡན་གནམ་ར་འདུག། ས་ལྡན་ས་ར་འདུག། ཤིང་ལྡན་ཤིང་ར་འདུག། ད་གནམ་གཤིས་འགྱུར་བ་ཟེར་མི་འདི་ག་ཅི་ཨིན་ན་སྨོ་ལགས། ས་ཞིང་འཛིན་སྐྱོང་གི་སྐོར་ལས་རྫོང་འདུ་ཅིག་ཡོད་ཟེར་སླབ་དེས་ས། འབྲུག་རྒྱལ་ཁབ་ཀྱི་སོ་ནམ་ས་གཞི་ཚུ་གྱེན་གཟར་དྲགས་གངས་དང་གཤོང་གིས་སྦུབ། ས་ཆ་བརྟན་ཏོག་ཏོ་མེདཔ་ལས་ས་རུད་དང་ཆུ་རུད་ཚུ་ཐོན་ཏེ་སོ་ནམ་ས་གཞི་མེདཔ་བཏངམ་མ་ཚད་ཐོན་སྐྱེད་དང་མི་སེར་གྱི་འཚོ་བ་སྐྱོང་ནི་འདི་གདོང་ལེན་ཅན་ཅིག་ལུ་གྱུར་ཏེ་ཡོདཔ་ཨིན་མས། ང་བཅས་རྩྭ་འདི་ནང་སྨན་ཆུ་ནང་རྩྭ་ག་ར་རྒྱས་པ་སྦེ་ཏེ་རྡོ་རང་རོང་སྦེ་སྦེ་ཐོན་ཤེས་ག་ནི་མི་འོང་མས་ལགས། གླང་རྨོཝ་ད་འདི་ག་ར་རྡོ་ཐོན། རྩྭ་ཅིག་འདི་ལོ་གཅིག་ལོ་གཅིག་མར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 ་ནམ་འགྱོ། ཏེ་ལོ་གཅིག་ཐོན་ཤེས་ག་ནི་མིན་འདུག་ལགས། ཏེ་གནམ་གཤིས་འགྱུར་བའི་གནས་སྟངས་ལུ་བརྟེན་ས་གཞི་མར་ཉམས་འགྱོ། ས་རུད་ཐོན། སོ་ནམ་ཞིང་ལཱ་གི་གནས་སྟངས་འདི་སྐྱོ་དྲགས་ཅིག་ལུ་གྱུར་དོ་ཡོདཔ་ཨིན་མས། ལོ་ལྟར་བཞིན་དུ་གནམ་གཤིས་འགྱུར་བའི་གི་རྐྱེན་ངན་ལས་བརྟེན་ཏེ་གི་སྦེ་ཆར་ཆུ་གི་རེ་ཚེ་སྐབས་དུས་ལུ་མ་བབས། རེ་ཚེ་སྐབས་ཚད་ལས་བརྒལ་ཏེ་གི་བབས་སྦེ་སྦེ་གནམ་གཤིས་ཀྱི་རྐྱེན་ངན་གྱི་བཟློག་ཐབས་བཟུམ་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ལོ་ངོ་ལྔ་གི་གནམ་གཤིས་ཀྱི་དངོས་སྦྱོང་དང་ལྡན་པའི་གི་མ་དངུལ་རྒྱབ་སྐྱོར་ཁ་ཐུག་ལས་ཏེ་རྫོང་ཁག་བརྒྱད་ལུ་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་ལས་སྣ་ཧམ་པ་ལྔ་དེ་ཅིག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་ཕུལ་དགོ་མི་གི་གནད་དོན་གཙོ་བོ་འདི་ར་ང་བཅས་ར་གི་ས་གཞི་བལྟ་བ་ཅིན་ཏེ་ཨ་ནི་བཟུམ་སྦེ་ས་གྱེབ་གཟར་དྲགས་གླང་རྨོ་ར་མ་བདེ། ཏེ་ཆརཔ་ཨ་ཙི་རྐྱབ་ཅིན་ག་ར་མར་ད་ས་གི་བཅུད་འདི་ཚུ་ག་ར་མར་ད་བཤལ་བ། དེ་ལས་ད་རྡོ་འདི་ཚུ་ག་ར་ཁ་ལུ་ཐོན་སྦེ་སྦེ་ད་ཨ་ནི་བཟུམ་ནང་ལུ་མི་སེར་གྱིས་ལཱ་འབད་དགོ་པས། འཚོ་བ་སྐྱོང་དགོ་པས། ད་ཨ་ནི་ནང་ལུ་ང་བཅས་ཀྱིས་ག་ཅི་ར་འབད་དགོཔ་འདུག་ག། ལཱ་གི་ལས་སྣ་ག་ཅི་བཟུམ་སྒྲིག་པ་ཅིན་དྲག་ག། ཡང་ན་ཨ་རིང་ཅིག་བཏུབ་བཏུབ་པས་ག་མི་བཏུབ་པས་ག། ཡང་ན་རྩྭ་བཙུགས་ན་ཡང་ན་རྡོ་གི་རྩིགཔ་རྐྱབ་ན། ད་ཨ་ནི་ལཱ་གི་ལས་སྣ་འདི་ཚུ་ང་བཅས་ཀྱིས་དབྱེ་ཞིབ་རྐྱབ་སྦེ་སྦེ་ཏེ་རུང་དངོས་བྱུང་གནམ་གཤིས་མ་དངུལ་གྱི་ལས་འགུལ་གྱི་ནང་ལུ་ལཱ་གི་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་ཅིག་མ་འབད་བ་ཅིན་ད་རེས་འདི་མི་སེར་ཕམ་གྱི་སྐབས་ལུ་ཏེ་བཟའ་སྤྱོད་འབད་བཏུབ་པས། ལོ་ཐོག་ཨ་ཙི་རེ་བཏབ་ཐོན་ནི་མས། ད་ལོ་ངོ་ཁལ་གཅིག་ 15 དེ་ཅིག་གི་རྒྱབ་ལས་ཏེ་ཨ་ནཱ་ལུ་ས་འདི་གིས་ལོ་ཐོག་ག་ནི་ཡང་མི་ཐོན་ཟེར་ཞུ་ནི་སྦེ་ཨིན། ད་ལོ་ཐོག་ཐོན་དགོ་པ་ཅིན་ས་གི་བཅུད་དགོ་པས། ས་གི་བཅུད་ག་ར་ཕྱགས་འབག་ནི་མས། ནཱ་ལས་ག་ར་རྡོ་ཐོན་འབདཝ་ད་ཏེ་ལོ་ཐོག་འདི་ཐོན་ཤུགས་འདི་མ་པ་ལས་ར་མི་ཐོན། དེ་འབདཝ་ལས་ང་བཅས་ས་གཞི་འཛིན་སྐྱོང་གི་ལས་སྣ་འདི་ཚུ་ཧམ་པ་དྲུག་དེ་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་གི་སྦེ་ལོ་ངོ་ལྔ་གི་ནང་ན་ལུ་ལཱ་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་དུས་ཚོད་དེམ་ཅིག་ཁར་ཐབས་དང་གནས་སྐབས་ཚུ་སྟོན་མ་ཚུགས་པ་ཅིན་ལུང་ཕྱོགས་འདི་ཚུ་ནང་སོ་ནམ་ཞིང་ལཱ་འདི་རྩ་བརྟན་ཅིག་སྦེ་གནས་ཚུགས་པར་ལཱ་ཁག་བཏང་ནི་ཨིན་མས། ཏེ་གདོང་ལེན་འདི་གོ་སྐབས་ལུ་བསྒྱུར་ཐབས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་ཐོག་དངུལ་ཀྲམ་ས་ཡ་148གསོལ་རས་སྦེ་གནང་སྟེ་ཡུན་བརྟན་ས་གཞི་འཛིན་སྐྱོང་འདི་འགོ་བཙུགས་གནང་ཡོདཔ་ཨིན་མས། ཏེ་ལས་འགུལ་འདི་ཀྲོང་གསར་དང་གཞལམ་སྒང་གསར་སྤང་དང་དབང་འདུས་སྤུ་ན་ཁ་དང་བསམ་རྩེ་དེ་ལས་དར་དཀར་ན་དང་རྩི་རང་རྫོང་ཁག་བརྒྱད་ནང་ལུ་དམིགས་གཏད་བསྐྱེད་དེ་སྤྱི་ལོ་2021 དང་2025གི་ནང་འཁོད་ཉེན་ཁ་ཅན་གྱི་ས་གཞི་ཨེ་ཀར་6000དེ་ཅིག་ཡུན་བརྟན་ས་གཞི་འཛིན་སྐྱོང་གི་ལས་རིམ་འོག་ལུ་བཙུགས་ནིའི་འཆར་གཞི་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ཡང་སྐམ་གཞི་དང་ཆུ་གཞི་ཨ་རིང་བཅད་ནི། ཤིང་ར་བཙུགས་ནི། རྡོ་གི་གྱེས་རྩིག་རྐྱབ་ནི། ས་རུད་ཆུ་རུད་བཀག་ནི་དང་མར་ཕབ་འབད་ནི་ཚུ་ཨིན་མས། གནམ་ལོ་2022ནང་ལུ་ཏེ་ང་བཅས་ས་གནས་30པ་ར་ཟེར་ས་ལུ་ཏེ་རུད་ཆད་དང་བཟུམ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་གནོད་སྐྱོན་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་སོ་ནམ་ཞིང་ལམ་མེདཔ་བཏང་གློག་མེ་ར་བ་འདི་ཚུ་མེདཔ་བཏང་། ཨིན་རུང་ང་བཅས་ཀྱི་མི་གི་ཚེ་སྲོག་དང་ཏེ་རྒྱུ་རྐྱེན་འདི་ཚུ་ལུ་གནོད་པ་མ་ཕོག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཤུལ་ལས་ང་བཅས་རྫོང་ཁག་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གཞན་ཞིནམ་ལས་ཏེ་ང་བཅས་ཀྱིས་ཞིབ་དཔྱད་འབད་དེ་སྙན་ཞུ་ཕུལ། ཏེ་ཁོང་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གྱི་ཁ་ཐུག་ལས་ར་འབད་རུང་ཏེ་བཀའ་སློབ་འདི་ཏེ་ང་བཅས་ཀྱིས་ས་གཞི་འཛིན་སྐྱོང་འབད་དགོ་པའི་ཐོན་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འགོ་བཙུགས་ནི་གི་ཏེ་གོ་སྐབས་ཅིག་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ར་འབད་རུང་གོ་སྐབས་ཅིག་ལེན། ལས་འགུལ་གྱི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་། རྫོང་ཁག་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་སྦེ་ཏེ་གནམ་ལོ་2022དང་གསུམ་གྱི་བར་ན་ལུ་ང་བཅས་ཀྱིས་ལས་སྣ་གི་འཆར་གཞི་བཟོ་ཡི་ཟེར་ཞུ་ནི་ལགས། དེ་ལས་23དང་བཞི་ནང་ལུ་ང་བཅས་ཀྱིས་འགོ་བཙུགས། ཏེ་30པ་ར་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ད་ ཨ་ནི་གི་ཁེ་ཕན་འདི་ཏེ་དུས་ཅི་ལས་ཆརཔ་ཤུགས་རྐྱབ་པའི་སྒང་ལས་ཏེ་ཨ་ནི་གིས་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ཏེ་ས་གཞི་ཨ་རིག་ཅན་མི་འདི་གིས་སའི་བཅུད་ཆགས་ཚུགསཔ་མ་ཚད་ཐོན་ཤུགས་ཡང་ལེགས་ཤོམ་འོང་ནི་ཨིན་མས། འགོ་དང་པ་ནཱ་ལྷོདཔ་ད་འདི་ཏེ་ས་འདི་ཚུ་ག་དེ་སྦེ་འོང་ག་ཟེར་མནོ་འདི་ཚུ་ག་ཡང་ཚལ་མ་སྦེ་སྡོད་ཡི་ལགས། ཚལ་མ་ཤིང་ནགས་ཏེ་གནམ་མེད་ས་མེད་སྦོམ་སྦེ་ལགས། ཏེ་ཝའི་འདི་ཚུ་གི་ས་ཁར་ལུ་ཏེ་ག་བཟུམ་ཅིག་སྦེ་ལཱ་འབད་བཟའ་ཚུགས་ག་ཟེར་བའི་ཏེ་མནོ་བསམ་ཅིག་སྦོམ་སྦེ་ར་བྱུང་ཡི་ལགས། ཨིན་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དང་དེ་ལས་ཏེ་ང་བཅས་ར་གི་གཞུང་མི་ལས་ཚོགས་ཚུ་གི་བཀའ་དྲིན་ལས་ས་འདི་ཚུ་ག་ཡང་ཨ་རིང་ཅིག་སྟབས་བདེ་ཏོག་ཏོ་སྦེ་བཟོ་གནང་། ད་ལཱ་འབད་རུང་སྔོན་མ་འབད་བ་ཅིན་ང་བཅས་ར་ཏོག་སེ་ཀོ་གླང་མོ་ཨ་བཟུམ་འབདཝ་ད་འདི་གནམ་མེད་ས་མེད་མི་བཏུབ་ཀྱིས་འབད་རུང་ཏེ་གནམ་མེད་ས་མེད་ནེམ་འགྱོཝ་མས་ལགས། ད་ཨ་ནི་བཟུམ་ཅིག་སྦེ་བཟོ་གནང་ནི་འབདཝ་ལས་ཏེ་མི་བཏུབ་གནམ་མེད་ས་མེད་ཅིག་མི་འགྱོ་ཡི་ལགས། ཏེ་ང་ར་ལུ་འཕྲུལ་གླང་ཆུང་ཀུ་ཅིག་ཡང་ཡོད་ལགས། ཏེ་ཨ་ནི་འབདཝ་ལས་ཏེ་ང་གིས་ཏེ་ལོ་གྲངས་བཞིན་དུ་ལགས་ཏེ་ང་ར་ལུ་ས་ཨེ་ཀར་གཉིས་དང་ཌི་མལ་60 དེ་ཅིག་ཡོད་ལགས། ཏེ་ལས་མི་གནམ་མེད་ས་མེད་ཅིག་འཚོལ་ནི་མེད་ལགས། ཏེ་ང་ར་གིས་འབད་ར་ཏེ་འབད་དོ་ཟེར་ཞུ་ནི་ལགས། ས་གཞི་གྱེན་གཟར་དང་ཌིག་རི་24 ལས་ལྷག་མེད་ས་གཞི་ཚུ་ནང་བར་མཚམས་ལུ་ཤིང་ར་བཙུགས་ཏེ་ལཱ་འབད་ནི་འདི་ཁག་ཆེ་ཤོས་ཅིག་སྦེ་མཐོང་ཅི། ད་ང་བཅས་ར་གཞུང་གི་པྲོ་ཇེཀཊ་གི་ཁ་ཐུག་ལས་ཏེ་ད་ང་བཅས་ནཱ་ལུ་ས་གོ་ནང་ལུ་ཏེ་ད་ས་གཞི་འཛིན་སྐྱོང་ཅིག་དེ་སྦེ་གནང་ཡི་ལགས། ཏེ་གནང་བའི་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ད་ང་བཅས་ནཱ་གི་ས་གི་དབྱིབས་ཨིན་པ་ཅིན་ཏེ་གད་པ་སྦེ་དེ་ལས་ཆར་ཆུ་འདི་ཚུ་མང་བའི་སྐབས་སུ་ལུ་ཏེ་ད་གནམ་མེད་ས་མེད་ཀྱི་རུད་ཆད་འགྱོ་ནི་དང་དེ་ལས་ས་གི་བཅུད་འདི་ཚུ་ཉམས་འགྱོ་ནི་ཉེན་ཁ་འདུག་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ཞུ་བ་ཅིག་ཕུལ་སྦེ་དེ་སྦེ་གནང་བའི་འབདཝ་ད་ད་གནམ་མེད་ས་མེད་ཀྱི་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ང་བཅས་ལོ་ཐོག་ན་ཧིང་གཞེས་ཧིང་དང་ཕྱདཔ་ད་ལུ་ལོ་ཐོག་ཚུ་རྐྱབ་འབདཝ་ད་ལུ་དུས་ཅི་ཨ་ཙི་ཙི་ཐོན་ཤུགས་ཚུ་ཡང་དུས་ཅི་ཨ་ཙི་ཙི་མངམ་སྦེ་ཏེ་ད་ལེགས་ཤོམ་སྦེ་འོང་དོ་བཟུམ་སྦེ་དེ་སྦེ་ཚོར་ཡི་ལགས། པྲོ་ཇེཀཊ་གིས་ང་བཅས་ལུ་རྒྱབ་སྐྱོར་གནང་བཞིན་དུ་ང་བཅས་ལུ་ཁེ་ཕན་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཨ་ནཱ་ལས་ཨ་ནི་བཟུམ་རྩྭ་མར་ལས་བཙུགས་དེ་ལས་ཐང་ཨ་ཙི་བཟོ་དེ་ལས་ཡར་ལས་ལི་རྒྱབ་ཀྲབ་ནང་བླུག་ད་འབདན་མར་ལུ་ལྕགས་ཀྱི་ཨ་ནཱ་འོང་སྦེ་དེ་ལས་གནམ་མེད་ས་མེད་བདེ་ཏོག་ཏོ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན། ཧེ་མ་ཨ་ནི་ས་གཞི་འཛིན་སྐྱོང་མ་འགྱོ་བའི་ཧེ་མ་འདི་འབདན་ང་བཅས་ཀྱིས་གད་བདར་ཙམ་ཅིག་བཏུབ་སྦེ་ཨིན་ལགས་ནཱ་ལུ་འདི། ད་ལྟོ་འདི་ས་གཞི་འཛིན་སྐྱོང་སྦེ་ཨ་ནི་ལྕགས་བཙུགས་དེ་ལས་ཨ་རིང་འགྱོ་བའི་སྒང་ལས་འདི་དེ་ལས་ད་ལྟོ་འདི་དར་ཡང་བཏུབ་སྦེ་ག་ཅི་བཙུགས་རུང་བདེ་ཤོམ་སྦེ་ར་འོང་མས་ཟེར་ཞུ་ནི་སྦེ་ཨིན་ལགས། ས་ཨ་ནི་བཏོག་ཞིནམ་འདི་ཕན་པ་འདུག་ཟེར་ཞུ་དོ། དོ་རུང་ཨ་ནི་བཏོག་སྦེ་ཞིང་ལུ་སོང་རུང་ཕན་པ་འདུག་ཟེར་ཞུ་དོ་ལགས། དེ་ལས་ཏི་རུ་འབད་རུང་ཨ་ནི་འདྲ་སྦེ་ལགས། ཏི་རུ་འབུམ་གཅིག་དང་སྟོང་ཕྲག་30 ཐོབ་ཅི་ལགས། ད་འདི་ནང་ལོ་ཐོག་བཏབ་འབདཝ་ད་ལུ་ང་བཅས་ས་གི་ལྕངམ་འདི་ཚུ་ཏེ་གནམ་མེད་ས་མེད་རིངམ་སྦེ་བཞག་འབད་བ་ཅིན་ཏེ་ལོ་ཐོག་ལུ་གནམ་མེད་ས་མེད་གནོད་པ་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ཙི་ཙི་ཐོན་ཤུགས་ར་འབད་རུང་ཡང་ཏེ་ད་ལེགས་ཤོམ་སྦེ་མི་འོང་པས་ལགས། ད་ག་ར་ས་གི་བཅུད་འདི་ཚུ་ག་ར་ང་བཅས་རྩྭ་གིས་འཐེན་འབགཔ་མས་ལགས། དེ་འབད་ནི་འདི་གིས་ང་བཅས་ཀྱིས་ཨ་ནི་རྩྭ་འདི་ཚུ་ཏེ་ད་མི་ཊར་རེ་རེ་ཐུང་སུ་ཅིག་སྦེ་བཞག་ད་པ་ཅིན་ཏེ་ད་ང་བཅས་ནཱ་ས་གི་བཅུད་འདི་ཚུ་ཡང་ལེགས་ཤོམ་སྦེ་ཏེ་སྡོདཔ་མས། དེ་ལས་ད་ང་བཅས་ལྟཝ་ད་འཇའ་ཆི་ཆི་སྦེ་མཐོངམ་མས་ཟེར་ལགས། ཏེ་སྐམ་གཞི་རྡོ་ལེ་ཤ་ཡོད་མི་དང་གྱེན་གཟར་དྲགས་ཌིག་རི་24 ལས་ལྷག་མེད་ས་གཞི་ཚུ་ནང་རྡོ་གི་རྩིགཔ་རྐྱབ་སྟེ་ལཱ་འབད་ནི་འདི་གལ་ཆེ་ཤོས་ཅིག་སྦེ་མཐོང་ཅི། ཧེ་མ་ང་གི་ས་འདི་ག་ར་གད་པ་སྦེ་འདི་གཞུང་གིས་འབད་རུང་སའི་འཛིན་སྐྱོང་ཅིག་ང་བཅས་རྡོ་རྩིགཔ་རྐྱབ་ནི་འཛིན་སྐྱོང་ཅིག་གནང་ནི་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ་ལགས། ང་བཅས་ར་གིས་ཨ་ནི་འབད་ཡི་ལགས། ཏེ་མ་འདི་གཞུང་གིས་ཨེ་ཀར་རེ་ནང་སྟོང་ཕྲག་ལྔ་ལྔ་སྦེ་གནང་ཡི་ཟེར། རྩིགཔ་རྐྱབ་ཞིནམ་ལས་ས་འདི་ཚུ་མར་ད་ཞུ་མ་འགྱོ་ནི་ཕན་པ་འདུག་ཟེར་ཞུ་དོ་ལགས། ཏེ་ས་འདི་གིས་རྩྭ་བཙུགས་དེ་ལས་རྩིགཔ་འདི་ཚུ་རལ་མ་འགྱོ། དེ་ལས་ང་བཅས་ནུ་སེམས་ཅན་ལུ་ཕན་ཐོགས་པས་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱི་པྲོ་ཇེཀཊ་ཅིག་སོ་ནམ་ཁ་ཐུག་ལས་ནཱ་ལུ་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་གིས་སྦེ་ང་བཅས་ཀྱིས་ཧེ་མ་འབད་བ་ཅིན་ས་འདི་ཚུ་ག་ར་ཏེ་ཨ་ནཱ་ལུ་རྩིགཔ་མེད་པ་ཅིན་ཧེ་རི་ཆད་འགྱོ་ཡང་ལུད་ཆགས་ནི་མེད། ས་ལེགས་ཤོམ་ཆགས་ནི་མེད། ད་ཨ་ནི་འབད་ཞིནམ་ལས་ལོ་ཐོག་འདི་ལུ་གནམ་མེད་ས་མེད་རྐྱེན་འདུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཨ་ནི་པྲོ་ཇེཀཊ་ཨ་ནི་རྩིགཔ་འདི་ང་བཅས་ར་ཞིང་ནང་ལུ་རྡོ་བཏོན་སྦེ་རྩིགཔ་རྐྱབ་ཟེར་ནཱ་སོ་ནམ་ལུ་བཀའ་གནང་སྟེ་སོ་ནམ་གྱིས་སྦེ་ང་བཅས་ནཱ་ལུ་འོང་ཞིནམ་ལས་ཏེ་ཨ་ནི་རྐྱབ་ཞིནམ་ལས་ཏེ་ང་བཅས་ལོ་ཐོག་ལུ་ཏེ་བརྒྱ་ཆ་ལས་ཏེ་40་ཐམ་པ་ཕན་ཐོགས་ཡི་ཟེར་ཞུ་ནི་ལགས། ད་རྩིགཔ་རྐྱབ་ད་ལུ་ང་བཅས་ལུ་མི་ཊར་དྲུག་དྲུག་གི་བར་ན་ལུ་ཏེ་རྩིགཔ་རྐྱབ་ཟེར་ཨ་རིང་བཟུམ་སྦེ་ཟེར་ནཱ་སོ་ནམ་འགོ་དཔོན་གྱིས་བཀའ་གནང་། དེ་ལས་ང་བཅས་ཀྱིས་རྩིགཔ་རྐྱབ་ཅི་ཟེར་ཞུ་ནི་ལགས། ལོ་ཐོག་འདི་འབད་བ་ཅིན་ཧེ་མ་འབད་བ་ཅིན་དལ་གྱིས་འབད་བ་ཅིན་མངམ་ཐོན་ནི་མིན་འདུག། ཨ་ནཱ་ལས་ཤུལ་ལས་རྩིགཔ་རྐྱབ་ཞིནམ་ལས་ལུད་ཆགས་ཞིནམ་ལས་ཏེ་ང་བཅས་ཀྱི་ལོ་ཐོག་འདི་བརྒྱ་ཆ་ལས་40་ཐམ་པ་འདི་ཕན་ཐོགས་ཡི་ཟེར་ཞུ་ནི་ལགས། གཡུས་ཁ་ལས་ཕར་ས་རུད་ཆུ་རུད་ཀྱི་རྒྱུ་རྐྱེན་ངོ་མ་ཅིག་སོ་ནམ་ཞིང་ལམ་སེལ་མི་དེ་གིས་ཨིན་མས། ས་གཞི་འཛིན་སྐྱོང་གི་ལས་ང་བཅས་པྲོ་ཇེཀཊ་ཅིག་གནང་སྦེ་དེ་ལས་ཏེ་ཨ་ནི་རྩྭ་བཙུགས་ནི་གི་གོ་སྐབས་ལེ་ཤ་ར་ཐོབ་ཅི་ཟེར་ཞུ་དོ་ལགས། རྩྭ་བཙུགས་ནི་གི་མ་དོ་བར་དེ་ལས་ངང་ལག་ཏེ་པག་ཤིང་ག་ར་བཙུགས་ནི་གི་གོ་སྐབས་ཐོབ་ཅི་ཟེར་ཞུ་དོ་ལགས། དེ་ལས་མགར་ལམ་བཏོན་སྦེ་མགར་ལམ་གྱི་འོག་ལས་ཕར་ས་རུད་མ་ཆད་ནི་གི་དོན་ལས་སྒྲིང་སྒྲིང་སྦེ་སྡོདཔ་མས་ཟེར་ཞུ་དོ་ལགས། མི་ནགཔ་འདི་ཚུ་འདི་ལ་སྟོང་མ་རྐྱབ་པར་ཆརཔ་ནང་ཆརཔ་འཛེག་མ་དགོ་པར་ཉིམ་ནང་ཉིམ་འཛེག་མ་དགོ་པར་དེ་ལས་རྩྭ་རྔ་སྦེ་ནོར་ནང་བྱིན་ནི་གི་ཕན་པ་ལེགས་ཤོམ་རེ་ཐོབ་ཅི་ཟེར་ཞུ་དོ་ལགས། དེ་ལས་འདི་རྩྭ་གི་དང་པ་འདི་རྩྭ་གི་ཕན་ཐོགས་འདི་རྩྭ་གི་ཨོམ་ཡང་ལེགས་ཤོམ་སྦེ་ཐོནམ་མས་ཟེར་ཞུ་དོ་ལགས། ད་ལྟོ་གཡུས་ག་ར་འོག་ལས་སྦེ་དེ་ལས་ལམ་མགར་ལམ་འདི་ཚུ་ཡར་ལྟག་ལས་སྦེ་ཏེ་ས་གས་པ་སྦེ་འབད་ནི་འདི་གིས་འདི་ནང་ལུ་ཏེ་ད་ཉེན་ཁ་ཡོད་པ་ལས་བརྟེན་ཏེ་གིས་ཆརཔ་རྐྱབ་འབདཝ་ད་ལུ་ཏེ་ད་ལམ་ཚུ་ཆད་མ་ཏེ་ད་གཡུས་སྒོ་ནང་ཕར་ཨེབ་ནི་ཉེན་ཁ་འདུག། ཨ་ནི་འབད་ནི་འདི་ང་བཅས་ཀྱི་ལས་རིམ་ཅིག་ད་ཁག་ཆེ་ཤོས་སྦོམ་ཤོས་ར་ང་བཅས་ར་ནཱ་ལམ་གྱི་སོ་བདའ་སྟེ་གིས་སྦེ་ཏེ་ད་རྩྭ་འདི་ཚུ་བཙུགས་ཡི་ལགས། ག་ར་ཏེ་ད་ཉེན་ཁ་ལས་བཀག་ནི་གི་དོན་ལས་ལགས། ཏེ་ཆར་ཆུ་གི་ལམ་ཆུང་ཀུ་དང་བར་མ་ཚུ་ནང་ཆརཔ་ཤུགས་སྦེ་རྐྱབ་པའི་སྐབས་ས་རུད་སྦོམ་སྦེ་ཐོནམ་ལས་ས་གཞི་ཚུ་མེདཔ་བཏངམ་ཨིན། དེ་འབདཝ་ལས་དམ་འཛིན་ཆུ་བྱ་ཚུ་ཤིང་རྡོ་པག་ཤིང་རྩྭ་ལ་སོགས་པ་ཚུ་གིས་རྐྱབ་དགོཔ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་ལོ་གཅིག་ལོ་གཅིག་ཨ་ནི་དཀའ་ངལ་འདི་སྦོམ་སྦོམ་སྦེ་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འདི་དུས་ཅི་འབད་བ་ཅིན་ང་བཅས་རོགས་གནམ་གཤིས་འགྱུར་བ་ལས་བརྟེན་པའི་གི་ང་བཅས་མཁས་མཆོག་ཏེ་ད་ཧ་ག་སར་གྱིས་སྦེ་ཏེ་ནཱ་ལུ་བྱོན། ང་བཅས་མི་སེར་གུ་ཞལ་འཛོམས་གནང་། དེ་ལས་སོ་ནམ་འགོ་དཔོན་ཁོ་ར་ཡང་བྱོན། དེ་ལས་དེ་ནང་ཞལ་འཛོམས་གནང་། དེ་ལས་མི་སེར་ལས་འབད་ཚུགསཔ་ག་དེ་སྦེ་ཡོད་ག་འབད་མ་ཚུགསཔ་ག་དེ་སྦེ་ཡོད་ག་དེ་ཚུ་ག་ར་ང་བཅས་སྦྱོང་བརྡར་ཉིནམ་གཅིག་འབད་ཡི་ལགས། ཤུལ་ལས་ཨ་ནཱ་ཁོང་འཐུས་མི་མི་ངོམ་ལྔ་སྦེ་ཏེ་ཐོན་སྦེ་ཁོང་གུ་རུབ་ཅིག་གིས་སྦེ་ད་རེས་འདི་ད་དཀའ་ངལ་ཅིག་སེལ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ཏེ་རྡོ་གི་ཌེམ་དེ་ལས་ཤིང་གི་ཌེམ་ཟེར་འདུག་པ་ལགས། ཏེ་ཨ་ནི་ཚུ་འདི་ད་ལྟོ་མ་ད་ལྟོ་སྦེ་ར་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ད་རུང་གཞུང་གིས་མ་དངུལ་གནང་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་འབད་འབདཝ་ད་ཏེ་ཕན་ཐོགས་འདི་གནམ་མེད་ས་མེད་ཅིག་ཡོདཔ་སྦེ་ར་མཇལ་ཡི། ད་ལྟོ་ཚུན་ཚོད་ཏེ་ཨ་ནི་ཌེམ་འདི་121་རྐྱབ་ཅི་ལགས། ཏེ་ཨ་ནི་གི་མ་དངུལ་དེ་རུང་གཞུང་གིས་གནང་སྦེ་ཏེ་ཨ་ནི་སྦེ་འཆར་གཞི་གྲུབ་ཅི་ཟེར་ཞུ་ནི་ལགས། ད་རིས་ཏེ་མ་འཐུས་མི་འདི་གིས་ཆམ་ཨ་ཆུ་མིག་ལྟག་ལས་ཐོན་ཨ་ནཱ་གདོང་ཁ་ལས་ཐོན་འོང་ཡི་ལགས། ཆུ་སྦོམ་སྦེ་ལགས། ཆརཔ་གནམ་མེད་ས་མེད་ཤུགས་འོང་ཆུ་སྦོམ་སྦེ་འོངམ་ད་འདི་ཏེ་ཕྱི་ནང་ཨིན་མི་ཆ་བ་ལགས། ཁྲེ་ཁྲེ་སྦེ་ར་ཡ་ཨ་ཡ་ཐོག་ཁར་འཛེགས་ད་ཆུ་འོང་གོ་མ་འོང་ན་ད་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། GCF་ལས་འགུལ་འདི་ལས་བརྟེན་ལཱ་གཞི་སྦོམ་སྦེ་ར་ཐོན་ཡོད་རུང་རྫོང་ཁག་གཞན་མི་ཚུ་ནང་ཡང་དེ་བཟུམ་མའི་ཁེ་ཕན་ཚུ་སྤྲོད་མ་ཚུགས་པར་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་འདི་གནམ་གཤིས་གནས་སྟངས་འགྱུར་བའི་དཀའ་ངལ་མར་ཕབ་ལུ་འབྲུག་པའི་སོ་ནམ་ཞིང་ལཱ་འབད་མི་ཚུ་ལུ་མ་འོངས་རྩ་བརྟན་གཏན་འཁེལ་བཟོ་དགོཔ་འདི་གལ་ཆེ་བས་ཟེར་ཞུ་ནི། སྤྱི་རུབ་ཏུ་ལཱ་འབད་བ་ཅིན་ཁྱད་པར་བཟོ་ཚུགས། དེ་འབདཝ་ལས་མ་འོངས་ལེགས་བཅོས་བཟོ་ནིའི་ཐབས་ལུ་ཡུན་བརྟན་ས་གཞི་འཛིན་སྐྱོང་ལུ་རྒྱབ་སྐྱོར་འབད་གེ། ད་རིས་ནངས་པ་ས་བབ་རྫོང་ཁག་གི་མི་སེར་ཞིང་པ་ཚུ་གིས་རང་སོའི་ཚལ་ལུ་ལྡུམ་ར་ནང་ལས་ཚལ་ལུ་བཏོན་ནི་གི་དུས་ཚོད་ངོ་མ་ལུ་ལྷོདཔ་དང་གཅིག་ཁར་ཚལ་ལུ་ཚོང་སྒྱུར་གྱི་དོན་ལས་དགེ་ལེགས་ཕུག་ལུ་གནས་སྐབས་ཅིག་གི་དོན་ལས་བཟོ་སྟེ་ཡོད་མི་ཚལ་ལུ་སྡེ་ཁག་ནང་ཚལ་ལུ་ལེ་ཤ་སྦེ་སྤུངས་ཏེ་ཡོདཔ་ཨིན་པས། ཨ་ནི་ཚལ་ལུ་སྡེ་ཁག་ནང་ཚལ་ལུ་ཕྱིར་ཚོང་འབད་མི་ཕྱིར་ཚོང་ལས་སྡེ་ཁག་གསུམ་དེ་ཅིག་ཡོདཔ་ད་འབྲུག་ཡུལ་ཕྱིར་ཚོང་ལས་སྡེའི་འཛིན་སྐྱོང་པ་ཉི་མ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ཚལ་ལུའི་ཐོན་ཤུགས་དེ་ཡར་སེང་སོང་ཡོད་པའི་ཁར་སྤུས་ཚད་ཡང་ན་ཧིང་དང་ཕྱདཔ་ད་ལེགས་ཤོམ་ཐོན་དོ་ཡོདཔ་ལས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ལེགས་ཤོམ་ཅིག་འབྱུང་ཚུགས་པའི་རེ་བ་བསྐྱེད་དེ་འབད་རུང་ད་རིས་ནངས་པ་ཡུ་ཨེསི་ཌོ་ལར་བརྗེ་སོར་གྱི་གནས་གོང་ཚུ་མར་བབས་སོང་མི་དེ་གིས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ན་ཧིང་དང་དབྱེ་བ་ག་ནི་ཡང་མི་འབྱུང་ནི་བཟུམ་ཅིག་འདུག་ཟེར་བཤདཔ་ཨིན་པས། ཏེ་རེཊ་ཨ་ཙི་ཧའི་ཐོབ་ནིའི་ཅཱནསེ་སི་ཡོད་ལགས། དེ་འབདཝ་ད་ང་བཅས་ནཱ་ཌོ་ལར་གྱི་རེཊ་མིན་འདུག་པ་ལགས། ཨེག་ཅུ་ཝལ་ང་བཅས་ད་ལྟོ་གོ་ཝར་མེནཊ་རེཊ་དང་འཁྲིལ་བ་འདི་8དང་6སྦེ་ཨིན་པ་ལགས། ད་ལྟོ་ཨེག་ཅུ་ཝལ་ཕོ་རེགསི་རེཊ་འདི་ག་དེམ་ཅིག་འོང་ག་འདི་སླབ་མི་ཤེས་པས་ལགས། ད་ལེ་ཊར་ཨོཕ་ཀེ་རེ་ཌིཊ་ནང་འདི་ང་བཅས་མི་ཊིང་འབད་དེ་ཕོ་རེགསི་རེཊ་འདི་ག་དེམ་ཅིག་སྦེ་བཞག་ན་ལགས། 8དང་6་ཝེ་ར་ཨེསི་2དང་6དང་4་འདི་ང་བཅས་གོ་ཝར་མེནཊ་ཅིག་ཁར་མི་ཊིང་འབད་དེ་ཨ་ནི་སྦེ་ཨ་ནི་རེཊ་འདི་ཕིགསི་སྦེ་འོང་། 100%ནང་40 60%ཡང་པོརོ་ཕིཊ་ཧའི་ར་ཐོབ་ནི་ཨིན། ཨིན་རུང་འབྲུག་ཡུལ་ཕྱིར་ཚོང་ལས་སྡེ་གིས་འདས་པའི་ཟླཝ་འདི་ནང་ལུ་ཚལ་ལུ་ལེ་ཤ་སྦེ་ཕྱིར་ཚོང་འབད་དེ་ཡོདཔ་ད་ཚལ་ལུའི་གོང་ཚད་ཡང་ཡར་སེང་འགྱོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཁོ་གིས་བཤད་དོ་བཟུམ་འབད་བ་ཅིན་ན་ཧིང་གི་ལོ་འདི་ནང་ལུ་མིལ་ཟེར་མི་ཚལ་ལུ་སྦོམ་ཁྲོམ་ར་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་9.5དེ་རེ་ཐོབ་ཡོདཔ་ད་ཀིལ་ཟེར་མི་ཚལ་ལུ་ཆུང་ཀུ་ཁྲོམ་ར་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་7.5དེ་རེ་ཐོབ་ཡོདཔ་ཨིན་པས། ཏེ་དེ་བཟུམ་མའི་ཚོང་སྒྱུར་གྱི་ལཱ་འདི་མི་སེར་ཞིང་པ་ཚུ་ལུ་ཕན་ཐོགས་ཡོདཔ་མ་ཚད་ཚལ་ལུ་ཚོང་སྒྱུར་ལས་བརྟེན་མི་གི་འབབ་ཁུངས་ཡང་སྦོམ་སྦེ་ར་བཟོ་ཚུགས་དོ་ཡོདཔ་ཨིན་པས། कम त उतामा, उतामा बेसी आउँछ। ཏེ་དགེ་ལེགས་ཕུག་དྲུང་ཁག་འོག་གི་གཡུས་ཚན་པདྨ་གླིང་ལས་ཨིན་མི་པདྨ་དབང་འདུས་འདི་ལོ་ན་རྒས་ཏེ་འབད་རུང་ཉིན་ཐོ་ལྡུམ་ར་གི་ལཱ་འབད་ནི་ལུ་ཀུ་ དཀའ་ཚེགས་ག་ནི་ཡང་མེད་པར་ས་འགེངས་ཏེ་ལཱ་འབད་དོ་ཡོདཔ་ད་ཁོ་གི་མི་ཚེ་འདི་འཚོ་བ་སོ་ནམ་ཞིང་ལཱ་ལུ་བརྟེན་སྡོད་དགོ་ནི་འདི་གིས་ཚེ་ལུ་ལྡུམ་ར་གི་ལཱ་འབད་དེ་འོང་འབབ་བཟོཝ་ཨིན་པས། ཁོ་གིས་དགེ་ལེགས་ཕུག་གི་ས་གནས་ཁག་ལེ་ཤ་ཅིག་ནང་ཚེ་ལུའི་ལྡུམ་ར་བཟོ་སྟེ་ཡོདཔ་ད་བཀྲ་ཤིས་གླིང་གི་ས་གནས་ལུ་ས་ཆ་ཨེ་ཀར་4.30་དེ་ཅིག་ནང་ཚེ་ལུའི་ཤིང་500་དེ་ཅིག་བཙུགས་ཏེ་ཡོད་མི་འདི་གིས་ལོ་གཅིག་ནང་དངུལ་ཀྲམ་འབུམ་ལྷག་ཙམ་ཅིག་ཐོབ་ཚུགས་དོ་ཡོདཔ་ཨིན་པས། ནཱ་ལུ་ངེ་གི་ཁྲམ་ནང་ལུ་འདི་ཨེ་ཀར་4.32་ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ང་གིས་ད་རྡོག་མ་བཏགས་བཏགསཔ་འདི་ཨེ་ཀར་3་ལྷག་ཙམ་ཅིག་ཡོད་ལགས། ད་ཤིང་འབད་བ་ཅིན་ཤིང་530་ཡོད་ལགས། ཏེ་ཧེ་མ་ཆུང་ཀུ་སྒང་ལས་བཙུགསཔ་ད་ཏེ་བཙུགས་ཞིནམ་ད་ཏེ་བདག་འཛིན་འབད་དགོ་པས་ལགས། བདག་འཛིན་འབདཝ་ད་ཏེ་ལོ་10་12་མ་འགྱོ་ཟེར་ཏེ་རྡོག་མ་བཏགས་མི་ཚུགས་པས། དེ་ལས་རྡོག་མ་བཏགས་ཞིནམ་ད་ཏེ་ད་འབུཔ་ཟ་ནི་ལོ་ག་ཅི་ད་སེམས་ཅན་གྱིས་ཟ་ནི་ཨ་ནི་འདི་ཚུ་སྲུང་སྐྱོབ་རང་གིས་རང་འབད་དགོ་པས། དེ་ལས་རྡོག་མ་བཏགས་ཚར་ཞིནམ་ད་ཏེ་ཚེ་ལུ་འདི་གོང་གནམ་མེད་ས་མེད་ལེགས་ཤོམ་འདུག་ལགས། ལཱ་འབད་རུང་འཇམ་པས། ཏེ་ཧོད་ནང་ཚལ་མ་འབད་རུང་ཨ་ཙི་ཉུང་སུ་ཅིག་འོང་མས། ཤིང་སྦོམ་ཚར་ཞིནམ་ད། ཏེ་ཆུང་ཀུ་སྒང་ལུ་ཏེ་ཚལ་མ་གིས་ར་ཚལ་མ་ནང་ལས་ཚལ་མ་ལཱ་རྐྱབ་མས། དེ་ལས་ལཱ་གནམ་མེད་ས་མེད་འབད་དགོ་པས་ལགས། ན་ཧིང་གི་ལོ་འདི་ནང་ལུ་ཨ་ནི་ཚེ་ལུ་ལྡུམ་ར་འདི་ནང་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་30་དེ་ཅིག་ཐོབ་ཡོདཔ་ཨིན་རུང་ད་རེས་འབདཝ་ད་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ཐོབ་མ་ཚུགས་ཟེར་བཤད་ཅི། ན་ཧིང་ངེ་གི་ཚ་ལུ་གི་ང་ར་གིས་སོངམ་ད་ལུ་འབུམ་གཅིག་དང་སྟོང་ཕྲག་30་སྦེ་སོང་། ཏེ་དུས་ཅི་ད་ཨ་ཙི་གོང་ཕབ་ཡར་སོང་ཡི་ལགས་མ། དུས་ཅི་འབུམ་གཅིག་སྦེ་སོང་ཡི། དུས་ཅི་གོང་ཕབ་འགྱོ་དགོ་མི་འདི་ག་ཅི་ཅིག་ཨིན་ན་ལགས། དུས་ཅི་ཨ་ཙི་ཅིག་རྡོག་མ་འདི་ཨ་ཙི་ཅིག་ཉུང་སུ་ཅིག་བཏང་སྦེ་ཨ་ནི་གིས་ཏེ་གོང་མར་ཕབ་ཡར་སོང་ཡི། ཏེ་ན་ཧིང་འདི་རུང་རྡོག་མ་ཡང་ལེགས་ཤོམ་སྦེ་གོང་ཡང་ཨ་ཙི་ཐོབ་ཅི། མ་གཞི་ཨ་པདྨ་དབང་འདུས་ཀྱིས་ཚེ་ལུའི་ཚོང་སྒྱུར་དེ་བ་ཚོང་རྐྱབ་མི་ཚེ་ལུའི་ཚོང་པ་ཚུ་ལུ་བོང་ཚོང་གི་ཐོག་ལས་བཙོང་ནི་དང་ཚེ་ལུ་ཉོ་མི་ཚུ་འཚོལ་ཏེ་གོང་ཚད་སྒྲིག་མ་དགོ་པར་ཐད་ཀར་དུ་བཙོང་ཚུགས་པ་ཅིན་འབབ་ཁུངས་ཆེ་ནི་མས་ཟེར་བཤད་དོ་ཡོདཔ་ཨིན་རུང་བོང་ཚོང་གི་ཐོག་ལས་བཙོང་ནི་འདི་ཡང་ག་ཅི་དེ་བྱ་ཐབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་ད་རང་གིས་མི་ཤེས་པས། ཏེ་ཁྲི་ཁ་རོགས་ལུ་ཀོན་ཊེཀ་ནང་ལུ་སོང་སྟེ་སྦེ་ཏེ་ཏི་རུ་གི་འགྱུར་བ་ནི་མེད། ད་བོང་ཚོང་སྦེ་རྐྱབ་ཞིནམ་ལས་ཨ་ནི་སྦེ་འབདཝ་ཨིན་ན། འོང་ལགས། བོང་ཚོང་སྦེ་ཏེ་ང་ར་ཏེ་ཡོན་ཏན་ཅིག་མེད། ཏེ་མཉམ་འབདཝ་ད་ལུ་རང་གིས་མི་ཤེས་པས། ཏེ་དང་པ་ལུ་ཏི་རུ་རང་ལུ་མེད་པར་ཏེ་རོགས་ལུ་ཏེ་དེམ་འབད་དགོ་པས། དེ་ལས་ཏེ་དེ་བ་འདི་ཏེ་རོགས་ལུ་ཏེ་རང་བོང་ཚོང་སྦེ་སོང་སྦེ་ཏི་རུ་འདི་ལེན་བཟའ་འབདཝ་ཅིག་ཨ་ཙི་ཅིག་འདི་གི་ཁེ་བཟང་འདི་འདི་ཆེཝ་མས་ལགས། འདི་ཁྱད་པར་འདི་ག་ཅི་སྨོ་ཟེར་བ་ཅིན་དང་པ་ལུ་ལཱ་འབད་མི་ཅིག་འཚོལ་དགོ་པས་ལགས། གཉིས་པ་ལུ་ཏེ་འདི་ཁ་ལུ་ཏེ་ཏི་རུ་བྱིན་དགོ་པས། ལཱ་བྱིན་དགོ་པས། དེ་ལས་ཏེ་ནཱ་ལུ་ཅ་ལ་མང་ཤོས་ཅིག་འཚོལ་དགོ་པས། ཏེ་རང་རོགས་ལུ་ཨ་ནི་བོང་ཚོང་སྦེ་བྱིན་པ་ཅིན་ཅ་ལ་ཡང་འཚོལ་མི་དགོ་པས། ག་ནི་འབད་མི་དགོ་པས། ཏེ་ཏི་རུ་འདི་ཏེ་རང་ཀྲིག་ཀྲི་སྦེ་རོགས་ཀྱིས་ལེན་རོགས་ནང་ལས་ལེན་སྦེ་ཏེ་རང་ཉོ་ཚོང་རྐྱབ་ནི་ཁྱིམ་ནང་འབད་རུང་ཏེ་ཀྲིག་ཀྲི་བཏུབ་པས་ལགས། ཏེ་རང་གིས་གིས་ནི་འབདཝ་ད་འདི་ཏེ་རང་དང་པ་རྩིས་མི་ཤེས་པས། དེ་ལས་ཏེ་ལཱ་འབད་མི་ལས་མི་འཚོལ་དགོ་པས། དེ་ལས་ཅ་ལ་ར་ཀ་རོ་ཀོ་རྒྱགས་ཚད་འཚོལ་དགོ་པས་ལགས། ཏེ་ཨ་ནི་ཅ་ལ་སྒྲུབ་རེས་འབདཝ་ད་ཏེ་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་དེ་བ་འདི་རོགས་ལུ་བོང་ཚོང་སྦེ་སོང་བཞག་པ་ཅིན་ཏེ་རང་འདི་སྐྱིད་ཏོང་ཏོ་འདི་འོང་མས། ཚེ་ལུ་ཚོང་སྒྱུར་འབད་མི་ཚུ་ལུ་ཁེ་ཕན་ག་དེ་སྦེ་ཡོདཔ་ཨིན་རུང་ས་ ཚལ་ལུ་ཚོང་སྒྱུར་གྱི་དུས་ཚོད་འདི་མ་རྫོགས་ཚུན་ཚོད་ཀྱི་བར་ན་ཚལ་ལུ་དང་འབྲེལ་བའི་ལཱ་ལེ་ཤ་ཐོན་དོ་ཡོདཔ་ལས་ལཱ་འདི་ནང་ལུ་བཅའ་མར་གཏོགས་མི་མི་མང་རབས་ཅིག་བཙུགས་དགོ་དོ་ཡོདཔ་ཨིན་པས། ཚལ་ལུ་ལྡུམ་ར་ནང་ལཱ་འབད་མི་རེ་རེ་གཉིས་སློབ་གྲྭའི་ཨ་ལོ་ཚུ་དང་དེ་ལས་གཡུས་ཁའི་མི་ཚུ་ཡང་ཁོང་ཚུ་ལུ་ཚལ་ལུ་སྐྱེལ་འདྲེན་འབདཝ་ད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་3་སྦེ་བྱིན་ཏེ་ཡོད། ཏེ་ཚལ་ལུ་འཐུ་མི་ཚུ་ལུ་ལྟོ་ཡང་བྱིནམ་མ་ཚད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་4་རེ་བྱིན་དོ། དེ་ཡང་གནམ་དགུན་གྱི་དུས་ཚོད་འདི་ངལ་གསོ་ཨིནམ་ལས་ན་གཞོན་སློབ་ཕྲུག་ཚུ་དང་སོ་ནམ་ཞིང་ལཱ་འབད་མི་དེ་ལས་ས་མཚམས་ཕྱི་ཁའི་རྒྱ་གར་གྱི་ལས་མི་ཚུ་གི་དོན་ལུ་དངུལ་གྱི་འབབ་ཁུངས་བཟོ་ནི་གི་དུས་ཚོད་ངོ་མ་ཅིག་ཨིན་པས། ཉིནམ་28་ཨེམ་ཅིག་འགྱོ་འོང་ལགས། ཏི་རུ་འབད་བ་ཅིན་ཏི་རུ་ག་དེ་ཅིག་གི་རྩིས་ཐོབ་ད་ཁྱོད་ཀྱིས། 500 600་ཨེམ་ཅིག་ཐོབ་འོང་ལགས། ད་ཁྱོད་ཀྱིས་ཨ་ནི་ཏི་རུ་འདི་ག་ཅི་འབད་ནི་ལགས། ནམ་ལངས་ཚེ་ང་བཅས་ཨིས་ཀུལ་ནང་འཛུལ་ད་ལུ་ཌྲེསི་ཇུ་ཏ་འདི་ཚུ་ཉོ་ནི་ཨིན་ལགས། དེ་ཚུ་གི་གྲས་ལས་གསར་སྤང་འབུར་གཡུས་ཚན་ལས་སྐྱེས་ལོ་14་ལང་མི་སློབ་ཕྲུག་འབྲུག་བ་དུར་དེ་གནམ་དགུན་གྱི་དོན་ལུ་སློབ་གྲྭ་ལས་ངལ་གསོ་བཏང་ཞིནམ་ལས་ཚུར་རྒྱལ་ཐོག་ཁ་ལུ་ཚལ་ལུ་འབག་སྟེ་སྐྱེལ་འདྲེན་འབད་དོ་ཡོདཔ་ལས་ཁོ་གིས་ཉིནམ་གཅིག་ལུ་ཚལ་ལུ་500་འབད་མི་ཚར་བཞི་དེ་རེ་སྐྱེལ་འདྲེན་འབདཝ་ད་དངུལ་ཀྲམ་60་དེ་རེ་ཐོབ་དོ་ཡོདཔ་ཨིན་པས། ད་ལྟོ་ཁོ་ར་གིས་ལཱ་འབད་དེ་ཐོབ་མི་དངུལ་ཀྲམ་འདི་ཁོ་ར་སློབ་གྲྭ་ནང་ལུ་འགྱོཝ་ད་ཟད་འགྲོ་བཏང་ནི་ལུ་ཕན་ཐོགས་འབྱུང་འོང་ཟེར་བཤདཔ་ཨིན་པས། པདྨ་དགའ་ཚལ་རྫོང་ཁག་གི་མངའ་འོག་ལུ་ཆགས་ཏེ་ཡོད་པའི་གི་སྔགས་ལམ་དྲུང་ཁག་པད་དཀར་ཆོས་གླིང་ཡན་ལག་གྲྭ་ཚང་གི་ཧོངས་ལས་དུས་ཅི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུཝ་དང་གཅིག་ཁར་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ལུང་བསྟན་ཅན་གྱི་ཆོས་ཀྱི་རྒྱལ་པོ་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཚུ་མཛད་དེ་ཡོད་པའི་ཁར་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཉིནམ་འཛམ་གླིང་ཡོངས་ལུ་ཁྱབ་སྟེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་འབངས་མི་སེར་ཚུ་ག་ར་དགའ་བའི་གླུ་ལེན་སྐྱིད་པའི་གི་བྲོ་འཁྲབ་སྟེ་གིས་སྦེ་ལྷ་ཡི་ཞིང་ཁམས་དང་དབྱེ་བ་མེད་པར་ཡོད་མི་འདི་གིས་ད་ལས་ཕར་ཡང་འབད་རུང་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་ག་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་མི་དབང་མངའ་བདག་རིམ་བྱོན་ཚུ་གི་མངའ་འོག་ལུ་ ཏེ་བསྐལ་པ་མ་སྟོངས་ཀྱི་བར་དུ་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་གི་སྨོན་འདེབས་ཕུལ་ནི་དང་གཅིག་ཁར་ལུ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས། རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས། རྒྱལ་ཡོངས་དུས་ཆེན་གྱི་ནང་གི་གནམ་མེད་ས་མེད་བཀྲ་ཤིས་བདེ་ལེགས་ཅན་ཞུ་ཅི་ལགས། ཧང་གི་ཨ་ད་རྩ་ཆེ་བ་ང་ངམ་གི་འོ་ལ་ནི་ལགས། རྒྱལ་ཡོངས་དུས་ཆེན་གྱི་ནང་གི་ནི་བཀྲ་ཤིས་བདེ་ལེགས་ཅན་ཞུ་ཅི་ལགས། ཨ་ཡ་འབྲུག་རྒྱལ་ཁབ་ཀ་མི་སེར་ཡོངས་ཀ་མངའ་བདག་རིན་པོ་ཆེ་ཡབ་ཆེན་ལགས་ཀ་པུ་ར་ག་རང་བཀྲ་ཤིས་བདེ་ལེགས་ཞུ་ཅི་ལགས། འོ་མ་ས་ཀིན་འབྲུག་རྒྱལ་ཁབ་ནང་ཀ་སྐྱེ་བ་གི་ར་སྐྱེ་བ་བཟང་པ་ཞུ་ཅི་ལགས། འབྲུག་རྒྱལ་ཁབ་ནང་ཀ་འོ་མ་ས་ཀིན་དགའ་ཏོག་ཏོ་སྐྱིད་ཏོག་ཏོ་འགྱོ་མཁན་པོ་མངའ་བདག་རིན་པོ་ཆེ་ཡབ་ཆེན་ལགས་སྐུ་དང་གྲིབ་མ་གི་གི་ལ་ཨིན་ཞུ་ཅི་ལགས། Kuzuzangpo, you're watching the BBS News with me, Yeshe Gyaltsen. In the headlines, His Majesty the King visits Nepal en route to Bhutan from Delhi. Government to start works on Clock Tower Square, Norzin Lam transformation and Old Lhakhang workshop relocation. And 20 Nyagis to face off in quarter-final showdown tomorrow. Now the details. His Majesty the King arrived in Thimphu following a two-day official visit to India. While en route from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Phup Khem for BBS News. In parliamentary news, cable TV operators with limited subscribers in small towns could get a tax breather when the Goods and Services Tax Act is implemented. The Finance Ministry wrote this in response to a question from the Lamgong Wangcha, MP of Paro, in the National Assembly. Finance Minister Leki Dorji also wrote about the need for responsible fiscal management before considering tax cuts or payout hikes to meet the goal of raising the country's tax to GDP ratio to 15% in the 13th Five-Year Plan. The Member of Parliament from Lamgong Wangcha has urged the Finance Minister to consider removing the sales tax on cable TV as part of the upcoming tax amendments. Highlighting the shift of community antenna television from entertainment to an essential utility, the MP pointed out that services like water, electricity, internet, and mobile communication are exempt from sales taxes, unlike cable TV. The MP also noted that the previous government had already waived sales taxes on movie tickets and telecommunications, making a case for similar relief for cable TV users. The finance minister clarified that the sales tax on cable TV connections is minimal, amounting to approximately 69 ngultrum per connection, and does not burden service providers as the tax is passed on to subscribers. He added that during the upgrade from analog to digital cable services, the government facilitated the transition by exempting sales tax and customs duty on essential digitalization equipment. The minister urged businesses to recognize the significant support extended by the government rather than focusing solely on seeking further tax exemptions or waivers. Regarding the applicability of GST on cable services, the minister stated that it would depend on the turnover of service providers. If a provider's turnover exceeds the 5 million ngultrum threshold, GST will apply regardless of the location of its service recipients. He also highlighted the broader fiscal challenges, noting that the 13th Five-Year Plan has an outlay of more than 512 billion ngultrum, with a fiscal deficit of more than 55 billion ngultrum. For Samten Dolker, this is Namgay Dem, BBS News. The government is considering reviewing the Local Government Rules and Regulations 2012 to align it with the Local Government Act of Bhutan 2009. Prime Minister Tshering Tobgay said this during the question hour session at the National Assembly today. Mongar MP Neten Wangchuk questioned the government on its plans to enhance decentralization and grant autonomy to local governments. The Prime Minister said that while the Act and rules do not need significant changes, the focus should remain on prioritizing developmental activities. The importance of decentralization remains crucial for the government as it is for me. In fact, it has only grown more significant. Therefore, we are committed to strengthening local government and making it more robust than ever before. The National Council unanimously adopted the air service agreement between Bhutan and Kuwait today. The agreement is expected to enhance air connectivity between Bhutan and Kuwait, open new tourism opportunities, create jobs, and boost revenue through increased aviation activity. The House also adopted the Alternative Dispute Resolution Amendment Bill of Bhutan 2024. The bill aims to align Bhutan's dispute resolution practices with international standards. The report on the review of rural credit access in Bhutan was also adopted, with 11 key recommendations aimed at improving the lives of people residing in rural areas. Billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, or BICMA, granted an internet service provider license to Starlink Services Private Limited, an FDI company, to offer satellite-based internet in the country on Wednesday. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BICMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BICMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BICMA's notification, the kits come in three options, with the lowest priced mini kit costing 17,000 ngultrum. BICMA said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. BICMA hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. To address crime, drug abuse and domestic violence in Gelephu Mindfulness City, the police, along with the PEMA Secretariat, ReNeW and the National Commission for Women and Children, conducted a 5-day awareness and sensitization program. The initiative was aimed at creating a safer, crime and drug-free community through preventive measures. During the program, stakeholders presented their roles and responsibilities, encouraging open discussions to gather feedback and recommendations. Participants also raised concerns about the root causes of domestic violence, substance abuse, and alcohol consumption. To curb those issues, they recommended banning alcohol and drugs, reducing the number of entertainment centers, and providing proper guidance for children from a young age. At a very young age, we must teach our children about the good and negative habits and help them think positively. If the parents take care of their children with proper guidance, they will not have to visit police station. We are instilling in the people that let's make our own communities clean and clear so that we can bring about peace and so that we can clear of the drug abusers, drug traffickers, criminals. The feedback will be shared with the relevant offices for further interventions. Now we have to evaluate these feedbacks that we got, and we have to, you know, evaluate these, and we have to see and segregate these feedbacks. And we'll have to see under whose responsibility this is. More than 1,000 individuals attended the 5-day program. For Karma Wangdi in Sarpang, this is Tashi Dekar for BBS News. In Haa, 39 yaks have died due to suspected water poisoning caused by blue-green algae toxicity and an outbreak of a fatal bacterial disease that affects cattle. Gewog officials reported that around 60 yaks showed symptoms of illness in a herd of over 1,000 belonging to 13 families in Ji Gewog. Livestock officials are treating the affected yaks with antibiotics and are vaccinating unaffected herds. So far, 760 yaks have been vaccinated. The case was first reported last month. Infrastructure and Transport Minister Chandra Bahadur Gurung said the government is set to kickstart a series of projects to reshape Thimphu city under the 25-year Thimphu Structure Plan. He said this during today's Meet the Press session, revealing that the initial works will include the revitalization of the Clock Tower Square, improvements to Norzin Lam's mobility and the development of a science, technology and innovation park in Olakha. He said the government has already begun preparations with detailed engineering plans underway. The phase one of the Thimphu Structure Plan, which runs from 2023 to 2026, includes quickly achievable targets such as revamping of the Clock Tower Square, the Norzin Lam Mobility Improvement Plan, and the Science, Technology and Innovation Park project at the Olakha workshop area. In the current financial year, construction will start once the detailed engineering and construction drawings for the Clock Tower Square renovation plan is completed. Works to relocate car workshop in Olakha for the development of Science, Technology and Innovation Park is also expected to kickstart within the year. Regarding the Norzin Lam Mobility Improvement Plan, that's the second one, the detailed engineering drawings and design has been completed in the financial year 23-24. The ministry is exploring resources through the Ministry of Finance. Bhutan Green Transport Project, BGTP in short, is also being explored with the World Bank to fund the above. The plan will also develop four new neighborhood centers to support local economy and communities. In the housing category, the Thimphu Structure Plan will build homes in publicly owned land in the city core and Dechencholing and a pilot living neighborhood project in city core. Regarding the STIP project at Olakha, the government is currently in the process of identifying suitable sites for the relocation of the workshops. RGOB has already secured funding to prepare site briefs, the action plan for the STIP of area after the relocation program. That the ministry will initiate the preparation of the detailed plans for the STIP in the next fiscal year. The STIP is a medium to long-term priority as per the revised Thimphu structural plan. The first phase also includes constructing high-priority parks. The Tashichhodzong Garden will also see an uplift. The plan is also divided into short-term phase one from 2027 to 2032, which will include relocating government agencies to one government estate land, constructing pedestrian bridges to facilitate river crossings and east-west movement. Samten Dolkar, BBS News. At the Meet the Press session today, the Finance Minister reiterated that reinstating the vehicle quota will put pressure on the country's foreign reserve. He said the Pay Structure Reform Act removed the provision on vehicle quota. The Health Minister also added that it is unclear how the situation surrounding the MPs' vehicle quota will unfold in the summer session of the Parliament. ང་ར་ནཱ་དངུལ་རྩིས་ལྷན་ཁག་ད་ལྟོ་དངུལ་རྩིས་བློན་པོ་སྦེ། The quota system will put significant strain on our country's economy, current account balance, and foreign reserve. So we cannot propose it to the cabinet. We were asked to report in the summer session through a motion. However, to resolve these issues, the Finance Ministry, the Prime Minister's Office, and the cabinet will look upon this matter. གནམ་བྱཱར་གྱི་ཚོགས་ཐེངས་ནང་ང་བཅས་རི་པོརཊ་འབད་དགོཔ་འདུག། ཨིན་དེ་ར་འབད་རུང་དཀའ་ངལ་ཡོད་མི་འདི་ཚུ་ག་དེ་སྦེ་སེལ་ན། Speaker ཏོག་རྐྱབ་46. Excluding the Speaker, we have 46 members in the National Assembly. If we minus 10, there are 36 members. So proposing the quota system is inconvenient. As far as the government is concerned, it is very clear that it has not been long and to revoke is too early. The MPs do deserve it, but priority should be taken into consideration. The priority གི་ཨ་ནི་འདུག་པ་ལགས། The much-awaited Parisamba motorable bazam near the Parisamba Lhaga in the capital is now open to commuters. The bridge was inaugurated today. The Construction Development Corporation Limited constructed it, spending 100 million ngultrum with funding from the Indian government. According to a news release from the Infrastructure and Transport Ministry, the bridge is the first of its kind to have traditional architecture with contemporary functionality. The Druk Green Power Corporation has received the three-star Gross National Happiness or GNH of Business certificate for its alignment with Bhutan's GNH values. Prime Minister Tshering Tobgay presented the certificate yesterday in the capital. The Centre for Bhutan and GNH Studies assessed DGPC earlier this year using the GNH of Business Assessment Tool, which evaluates alignment with the nine domains of GNH, including well-being, education, health and ecological resilience, among others. The 3-month evaluation surveyed nearly 900 employees with a response rate of 88.2%. The DGPC scored 54.54%, earning the three-star certification, which signifies above average performance. ལས་འཛིན་གྱི་དམིགས་ཡུལ་ཅིག་ལོག་ཅིག་ཧོང་ཏོ་ལས་འོང་འབབ་བཟོ་དགོ་པས་ཁེབ་ས་བཟོ་དགོ་པས། ད་དེ་བ་ལྷག་སྟེ། When an organization has to try and increase the level of happiness in the organization and still work to make a profit, it is very difficult. I want to congratulate Dasho Tshewang and everybody working in the DGPC. ཏེ་དེ་ལས་འབྲུག་བླ་བརྒྱུད་གློག་མེ་ལས་འཛིན་གྱི་ཏེ་ལཱ་འབད་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། Organizations must request the CBS to evaluate their operations to begin the assessment process. DGPC is the fourth organization to receive the certification, following Bank of Bhutan, Bhutan Telecom, and Bhutan Power Corporation. The certification highlights DGPC's efforts to incorporate happiness-driven values into their business practices. ང་བཅས་ཀྱིས་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ། Our services so far have been well evaluated. We have to learn from the report and be better. That's what we learned today, the areas where we can improve. ཟེརཝ་ད་ག་ཅི་ནང་ང་བཅས་ཤུགས་བསྐྱེད་དགོཔ་ཨིན་ན། The GNH of Business Framework, derived from Bhutan's GNH Index, assesses businesses' commitment to holistic well-being. It examines worker happiness and the integration of GNH values into daily operations, using 46 indicators classified under the nine domains of GNH. First proposed by the Prime Minister at the 6th International Conference on GNH in 2015, the framework emphasizes socially and environmentally conscious business practices. Karma Samten Wangda for BBS News. With the National Day just around the corner, the spotlight is on Bhutan's strongest. Tomorrow, 20 of the country's top athletes from 20 districts will compete in the second selection round of this year's Druki Nyage Drendur, the country's premier strongman competition, in Thimphu. Chosen from across the country, these competitors have undergone intensive training and medical support to ensure they perform at their best. Only 10 will progress to the next stage, bringing them one step closer to the championship on National Day. Among the competitors, 40-year-old Pasang Dorji from Bumthang stands out as one of the most seasoned Nyage. A former champion, he is preparing for his fourth appearance in the competition. Pasang attributes his enduring strength and consistent performance to his commitment to continuous learning and unwavering perseverance. མཐུ་ཐང་འདི་ཚུ་རོགས་ཀྱིས་སྟོན་བྱིན་པའི་སྐབས་ལས་ར་ཝའི་ད་ཁོང་གིས་ When experienced people teach you techniques or methods, you have to be willing to come forth and learn it. Even the ones who were not selected from the districts but really want to participate, you have to keep working and keep being determined, and you can do it. དེ་འབད་རུང་ཨིན་རུང་ཨང་དང་པ་འདི་མ་ཐོབ་པས། གཉིས་པ་གསུམ་པ་སྦེ་ལུས་མི། The youngest participant, 23-year-old Dorji from Chukha, said he is competing to win, but also to help preserve Bhutan's cultural heritage. ད་ཨ་ནི་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་གི་ This competition is important because it is a part of our culture. We have to keep it alive. And even though most youth can't compete, they are interested in this competition, which keeps the culture alive. ཅིག་ཅང་མ་འདི་མི་བཏུབ་པས། དེ་སྤྲོ་བ་འདི་སྐྱེས་སོ་ཡི་པ་ལགས། Another standout is 26-year-old Jimba Tshewang from Trongsa, who holds the record for the fastest time in district selection rounds at 3 minutes and 1 second. He is determined to bring Trongsa its fourth title. ཏེ་ཧེ་མ་ང་ར་གི་ཕ་ཁྱིམ་གསུམ་འདི་གིས་ Three times Trongsa brought home the title of the Nyage champion, so this year I will try my best and I hope to do the same. ས་རྒྱན་སྦེ་བཏང་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། As the competitors undergo rigorous training, their trainers said that maintaining their health is their top priority, given the intense physical demands they will face during the competition. ཇེ་ནེ་ཊི་ཀ་ལི་གནམ་མེད་ས་མེད་ཁེ་ཀོ་འདུག་ད། They are genetically very strong. That is why if we teach them proper techniques and diet, it will enhance their performance further. That's why we have discussed the amount and the quality of diet they should take today. ལེགས་ཤོམ་སྦེ་འབད་ཚུགས་ནི་གི་ཏེ་གོ་སྐབས་འདུག་པ་ལགས། The 10 athletes advancing from tomorrow's selection round will move on to another selection round on December 12. This final selection will narrow the field to the top five finalists, who will compete for the championship during the National Day celebrations on December 17. Karma Samten Wangda, BBS News. A reminder of the headlines. His Majesty the King visits Nepal en route to Bhutan from Delhi. Government to start works on Clock Tower Square, Norzin Lam transformation and Olakha workshop relocation. And 20 Nyagyus to face off in quarter-final showdown tomorrow. In the weather forecast from the NCHM, partly to mostly cloudy weather is expected across the country over the weekend, with light snowfall over high altitude areas. The weather on Monday is likely to remain mostly cloudy to cloudy with light snowfall over high altitude areas and western parts of the country towards the evening and night hours. Southern parts of the country can expect mostly cloudy weather. Gusty winds are likely over isolated places of northern and western parts of the country during the next three days. Well, that's all from the newsroom. You can find our stories on our website, bbs.bt, and our social media platforms. Thank you for watching. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02-343434 or extension number 1109 or 2210 during office hours. The Ministry of Health has initiated a nationwide non-communicable disease screening program, which began on November 14, 2024. All eligible Bhutanese are encouraged to participate in the screening by December 7, 2024. Those unable to attend during this period are encouraged to visit the nearest health center to undergo the screening. For detailed information about the NCD screening services and requirements, please visit moh.gov.bt or follow the ministry's social media pages. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02-343434 or their extension numbers 1109 and 2210 during office hours. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of OSB poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Gem Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Gem Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙང་ཙང་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनुको कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid season. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Ministry of Health has initiated a nationwide non-communicable disease screening program, which began on November 14, 2024. All eligible Bhutanese are encouraged to participate in the screening by December 7, 2024. Those unable to attend during this period are encouraged to visit the nearest health center to undergo the screening. For detailed information about the NCD screening services and requirements, please visit moh.gov.bt or follow the ministry's social media pages. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of OSB poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. Kuzuzangpo, you're watching the BBS News with me, Yeshi Gyaltsuen. In the headlines, His Majesty the King visits Nepal en route to Bhutan from Delhi. Government to start works on Clock Tower Square, Norzin Lam transformation and Old Lhakhang workshop relocation. And 20 Nyagis to face off in quarter-final showdown tomorrow. Now the details. His Majesty the King arrived in Thimphu following a two-day official visit to India. While en route from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Phub Khen for BBS News. In parliamentary news, cable TV operators with limited subscribers in small towns could get a tax breather when the Goods and Services Tax Act is implemented. The Finance Ministry wrote this in response to a question from the Lamgong Wangcha, MP of Paro, in the National Assembly. Finance Minister Leki Dorji also wrote about the need for responsible fiscal management before considering tax cuts or payout hikes to meet the goal of raising the country's tax to GDP ratio to 15% in the 13th Five-Year Plan. The Member of Parliament from Lamgong Wangcha has urged the Finance Minister to consider removing the sales tax on cable TV as part of the upcoming tax amendments. Highlighting the shift of community antenna television from entertainment to an essential utility, the MP pointed out that services like water, electricity, internet, and mobile communication are exempt from sales taxes, unlike cable TV. The MP also noted that the previous government had already waived sales taxes on movie tickets and telecommunications, making a case for similar relief for cable TV users. The finance minister clarified that the sales tax on cable TV connections is minimal, amounting to approximately 69 ngultrum per connection, and does not burden service providers as the tax is passed on to subscribers. He added that during the upgrade from analog to digital cable services, the government facilitated the transition by exempting sales tax and customs duty on essential digitalization equipment. The minister urged businesses to recognize the significant support extended by the government rather than focusing solely on seeking further tax exemptions or waivers. Regarding the applicability of GST on cable services, the minister stated that it would depend on the turnover of service providers. If a provider's turnover exceeds the 5 million ngultrum threshold, GST will apply regardless of the location of its service recipients. He also highlighted the broader fiscal challenges, noting that the 13th Five-Year Plan has an outlay of more than 512 billion ngultrum, with a fiscal deficit of more than 55 billion ngultrum. For Samten Dolker, this is Namgay Dem, BBS News. The government is considering reviewing the Local Government Rules and Regulations 2012 to align it with the Local Government Act of Bhutan 2009. Prime Minister Tshering Tobgay said this during the question hour session at the National Assembly today. Mongar MP Neten Wangchuk questioned the government on its plans to enhance decentralization and grant autonomy to local governments. The Prime Minister said that while the Act and rules do not need significant changes, the focus should remain on prioritizing developmental activities. The importance of decentralization remains crucial for the government as it is for me. In fact, it has only grown more significant. Therefore, we are committed to strengthening local government and making it more robust than ever before. The National Council unanimously adopted the air service agreement between Bhutan and Kuwait today. The agreement is expected to enhance air connectivity between Bhutan and Kuwait, open new tourism opportunities, create jobs, and boost revenue through increased aviation activity. The House also adopted the Alternative Dispute Resolution Amendment Bill of Bhutan 2024. The bill aims to align Bhutan's dispute resolution practices with international standards. The report on the review of rural credit access in Bhutan was also adopted, with 11 key recommendations aimed at improving the lives of people residing in rural areas. Billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, or BICMA, granted an internet service provider license to Starlink Services Private Limited, an FDI company, to offer satellite-based internet in the country on Wednesday. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BICMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BICMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BICMA's notification, the kits come in three options, with the lowest priced mini kit costing 17,000 ngultrum. BICMA said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. BICMA hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. To address crime, drug abuse and domestic violence in Gelephu Mindfulness City, the police, along with the PEMA Secretariat, RENEW and the National Commission for Women and Children, conducted a 5-day awareness and sensitization program. The initiative was aimed at creating a safer, crime and drug-free community through preventive measures. During the program, stakeholders presented their roles and responsibilities, encouraging open discussions to gather feedback and recommendations. Participants also raised concerns about the root causes of domestic violence, substance abuse, and alcohol consumption. To curb those issues, they recommended banning alcohol and drugs, reducing the number of entertainment centers, and providing proper guidance for children from a young age. At a very young age, we must teach our children about the good and negative habits and help them think positively. If the parents take care of their children with proper guidance, they will not have to visit police station. We are instilling in the people that let's make our own communities clean and clear so that we can bring about peace and so that we can clear of the drug abusers, drug traffickers, criminals. The feedback will be shared with the relevant officers for further interventions. Now we have to evaluate these feedbacks that we got, and we have to, you know, evaluate these, and we have to see and segregate these feedbacks. And we'll have to see under whose responsibility this is. More than 1,000 individuals attended the 5-day program. For Karma Wangdi in Sarpang, this is Tashi Dekar for BBS News. In Haa, 39 yaks have died due to suspected water poisoning caused by blue-green algae toxicity and an outbreak of a fatal bacterial disease that affects cattle. Gewog officials reported that around 60 yaks showed symptoms of illness in a herd of over 1,000 belonging to 13 families in Ji Gewog. Livestock officials are treating the affected yaks with antibiotics and are vaccinating unaffected herds. So far, 760 yaks have been vaccinated. The case was first reported last month. Infrastructure and Transport Minister Chandra Bahadur Gurung said the government is set to kickstart a series of projects to reshape Thimphu city under the 25-year Thimphu Structure Plan. He said this during today's Meet the Press session, revealing that the initial works will include the revitalization of the Clock Tower Square, improvements to Norzin Lam's mobility, and the development of a science, technology, and innovation park in Olakha. He said the government has already begun preparations with detailed engineering plans underway. The phase one of the Thimphu Structure Plan, which runs from 2023 to 2026, includes quickly achievable targets such as revamping of the Clock Tower Square, the Norzin Lam Mobility Improvement Plan, and the Science, Technology and Innovation Park project at the Olakha workshop area. In the current financial year, construction will start once the detailed engineering and construction drawings for the Clock Tower Square renovation plan is completed. Works to relocate car workshop in Olakha for the development of Science, Technology and Innovation Park is also expected to kickstart within the year. Regarding the Norzin Lam Mobility Improvement Plan, that's the second one, the detailed engineering drawings and design has been completed in the financial year 23-24. The ministry is exploring resources through the Ministry of Finance. Bhutan Green Transport Project, BGTP in short, is also being explored with the World Bank to fund the above. The plan will also develop four new neighborhood centers to support local economy and communities. In the housing category, the Thimphu Structure Plan will build homes in publicly owned land in the city core and Dechencholing and a pilot living neighborhood project in city core. Regarding the STIP project at Olakha, the government is currently in the process of identifying suitable sites for the relocation of the workshops. RGOB has already secured funding to prepare site briefs, the action plan for the STIP of area after the relocation program. That the ministry will initiate the preparation of the detailed plans for the STIP in the next fiscal year. The STIP is a medium to long-term priority as per the revised Thimphu Structural Plan. The first phase also includes constructing high-priority parks. The Tashichho Dzong Garden will also see an uplift. The plan is also divided into short-term phase one from 2027 to 2032, which will include relocating government agencies to one government estate land, constructing pedestrian bridges to facilitate river crossings and east-west movement. Samten Dolkar, BBS News. At the Meet the Press session today, the Finance Minister reiterated that reinstating the vehicle quota will put pressure on the country's foreign reserve. He said the Pay Structure Reform Act removed the provision on vehicle quota. The Health Minister also added that it is unclear how the situation surrounding the MP's vehicle quota will unfold in the summer session of the Parliament. ང་ར་ནཱ་དངུལ་རྩིས་ལྷན་ཁག་ད་ལྟོ་དངུལ་རྩིས་བློན་པོ་སྦེ། The quota system will put significant strain on our country's economy, current account balance and foreign reserve. So we cannot propose it to the cabinet. We were asked to report in the summer session through a motion. However, to resolve these issues, the Finance Ministry, the Prime Minister's Office and the cabinet will look upon this matter. གནམ་བྱཱར་གྱི་ཚོགས་ཐེངས་ནང་ང་བཅས་རི་པོརཊ་འབད་དགོཔ་འདུག། ཨིན་དེ་ར་འབད་རུང་དཀའ་ངལ་ཡོད་མི་འདི་ཚུ་ག་དེ་སྦེ་སེལ་ན། Speaker ཏོག་ཙམ་46. Excluding the Speaker, we have 46 members in the National Assembly. If we minus 10, there are 36 members. So proposing the quota system is inconvenient. As far as the government is concerned, it is very clear that it has not been long and to revoke is too early. The MPs do deserve it, but priority should be taken into consideration. The priority གི་ཨ་ནི་འདུག་པ་ལགས། The much-awaited Parisamba motorable bazam near the Parisamba Lhaga in the capital is now open to commuters. The bridge was inaugurated today. The Construction Development Corporation Limited constructed it, spending 100 million ngultrum with funding from the Indian government. According to a news release from the Infrastructure and Transport Ministry, the bridge is the first of its kind to have traditional architecture with contemporary functionality. The Druk Green Power Corporation has received the three-star Gross National Happiness or GNH of Business certificate for its alignment with Bhutan's GNH values. Prime Minister Tshering Tobgay presented the certificate yesterday in the capital. The Centre for Bhutan and GNH Studies assessed DGPC earlier this year using the GNH of Business Assessment Tool, which evaluates alignment with the nine domains of GNH, including well-being, education, health and ecological resilience, among others. The three-month evaluation surveyed nearly 900 employees with a response rate of 88.2%. The DGPC scored 54.54%, earning the three-star certification, which signifies above average performance. ལས་འཛིན་གྱི་དམིགས་ཡུལ་ཅིག་ལོག་ཅིག་ཧོང་ཏོ་ལས་འོང་འབབ་བཟོ་དགོ་པས། ཁེབ་ས་བཟོ་དགོ་པས། ད་དེ་བ་ལྷག་སྟེ། When an organization has to try and increase the level of happiness in the organization and still work to make a profit, it is very difficult. I want to congratulate Dasho Tshewang and everybody working in the DGPC. ཏེ་དེ་ལས་འབྲུག་གླ་རྒྱུག་གློག་མེ་ལས་འཛིན་གྱི་ཏེ་ལཱ་འབད་མི་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། Organizations must request the CBS to evaluate their operations to begin the assessment process. DGPC is the fourth organization to receive the certification, following Bank of Bhutan, Bhutan Telecom, and Bhutan Power Corporation. The certification highlights DGPC's efforts to incorporate happiness-driven values into their business practices. ང་བཅས་ཀྱིས་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་སྦེ། Our services so far have been well evaluated. We have to learn from the report and be better. That's what we learned today, the areas where we can improve. ཟེརཝ་ད་ག་ཅི་ནང་ང་བཅས་ཤུགས་བསྐྱེད་དགོཔ་ཨིན་ན། The GNH of Business framework, derived from Bhutan's GNH index, assesses businesses' commitment to holistic well-being. It examines worker happiness and the integration of GNH values into daily operations, using 46 indicators classified under the nine domains of GNH. First proposed by the Prime Minister at the 6th International Conference on GNH in 2015, the framework emphasizes socially and environmentally conscious business practices. Karma Samten Wangda for BBS News. With the National Day just around the corner, the spotlight is on Bhutan's strongest. Tomorrow, 20 of the country's top athletes from 20 districts will compete in the second selection round of this year's Druk Gyal Nyage Tendur, the country's premier strongman competition, in Thimphu. Chosen from across the country, these competitors have undergone intensive training and medical support to ensure they perform at their best. Only 10 will progress to the next stage, bringing them one step closer to the championship on National Day. Among the competitors, 40-year-old Pasang Dorji from Bumthang stands out as one of the most seasoned Nyagyu. A former champion, he is preparing for his fourth appearance in the competition. Pasang attributes his enduring strength and consistent performance to his commitment to continuous learning and unwavering perseverance. ཐུ་ཐང་འདི་ཚུ་རོགས་ཀྱིས་སྟོན་བྱིན་པའི་སྐབས་ལས་ར་ཝའི་ད་ཁོང་གིས་ When experienced people teach you techniques or methods, you have to be willing to come forth and learn it. Even the ones who were not selected from the districts but really want to participate, you have to keep working and keep being determined, and you can do it. དེ་འབད་རུང་ཨིན་རུང་ཨང་དང་པ་འདི་མ་ཐོབ་པས། གཉིས་པ་གསུམ་པ་སྦེ་ལུས་མི། The youngest participant, 23-year-old Dorji from Chukha, said he is competing to win, but also to help preserve Bhutan's cultural heritage. ད་ཨ་ནི་འདི་ག་ཅི་སྦེ་ཁག་ཆེ་སྨོ་ཟེར་བ་ཅིན་ང་བཅས་ར་གི་ This competition is important because it is a part of our culture. We have to keep it alive. And even though most youth can't compete, they are interested in this competition, which keeps the culture alive. Another standout is 26-year-old Jimba Tshewang from Trongsa, who holds the record for the fastest time in district selection rounds at 3 minutes and 1 second. He is determined to bring Trongsa its fourth title. ཧེ་མ་ང་ར་གི་ཕ་ཁྱིམ་གསུམ་འདི་གིས་ Three times Trongsa brought home the title of the Nyage champion. So this year I will try my best and I hope to do the same. ད་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། As the competitors undergo rigorous training, their trainers said that maintaining their health is their top priority, given the intense physical demands they will face during the competition. ཇེ་ནེ་ཊི་ཀ་ལི་གནམ་མེད་ས་མེད་ཁེ་ཀོ་འདུག་ད། They are genetically very strong. That is why if we teach them proper techniques and diet, it will enhance their performance further. That's why we have discussed the amount and the quality of diet they should take today. ཏེ་གོ་སྐབས་འདུག་པ་ལགས། The 10 athletes advancing from tomorrow's selection round will move on to another selection round on December 12. This final selection will narrow the field to the top five finalists, who will compete for the championship during the National Day celebrations on December 17. Karma Samten Wangda, BBS News. A reminder of the headlines. His Majesty the King visits Nepal en route to Bhutan from Delhi. Government to start works on Clock Tower Square, Norzin Lam transformation and Old Lhakhang workshop relocation. And 20 Nyagyus to face off in quarter-final showdown tomorrow. In the weather forecast from the NCHM, partly to mostly cloudy weather is expected across the country over the weekend, with light snowfall over high altitude areas. The weather on Monday is likely to remain mostly cloudy to cloudy with light snowfall over high altitude areas and western parts of the country towards the evening and night hours. Southern parts of the country can expect mostly cloudy weather. Gusty winds are likely over isolated places of northern and western parts of the country during the next 3 days. Well, that's all from the newsroom. You can find our stories on our website bbs.bt and our social media platforms. Thank you for watching. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02-343434 or extension number 1109 or 2210 during office hours. The Ministry of Health has initiated a nationwide non-communicable disease screening program, which began on November 14, 2024. All eligible Bhutanese are encouraged to participate in the screening by December 7, 2024. Those unable to attend during this period are encouraged to visit the nearest health center to undergo the screening. For detailed information about the NCD screening services and requirements, please visit moh.gov.bt or follow the ministry's social media pages. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02-343434 or their extension numbers 1109 and 2210 during office hours. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིག་གྱང་སོ་དང་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. སིབ་ཇམ་གི་ལྗང་ཏེ་ནི་གི་ This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin it machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Ministry of Health has initiated a nationwide non-communicable disease screening program, which began on November 14, 2024. All eligible Bhutanese are encouraged to participate in the screening by December 7, 2024. Those unable to attend during this period are encouraged to visit the nearest health center to undergo the screening. For detailed information about the NCD screening services and requirements, please visit moh.gov.bt or follow the ministry's social media pages. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. Registration is now open for the Thimphu City Run, part of the Build-Up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 or email